པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་གསརཔ་གཉིས་པ་འདི་རྒྱལ་ཁབ་ནང་ལྷོད་དེ་ཏེ་གནམ་གྲུ་འདི་གི་ཨང་འདི་ཡང་A5VHV ཟེར་ཐོ་བཀོད་འབད་ནུག། ཏེ་གནམ་གྲུ་འདི་ཡང་དུས་ཅི་སྤྱི་ཟླ་7་པའི་ནང་ལུ་གནམ་གྲུ་གསརཔ་དང་པ་ལྷོད་མི་འདི་དང་ཆ་འདྲཝ་སྦེ་ཡོདཔ་ཨིན་མས། དེ་འབདཝ་ལས་ད་རེས་འབྲུག་མཁའ་འགྲུལ་ལས་འཛིན་ལུ་གནམ་གྲུ་ཧེ་ལི་ཀོབ་ཊར་བསྡོམས་ཀྱིས་གསུམ་ཡོདཔ་ཨིན། ཏེ་གནམ་གྲུ་ཧེ་ལི་ཀོབ་ཊར་འདི་ནང་འཕྲུལ་ཆས་ཀྱི་མཐུན་རྐྱེན་ཚུ་ཡང་མ་འདྲཝ་སྦེ་ཡོདཔ་ལས་ཏེ་མི་སྐྱེལ་འདྲེན་འབད་ནི་དང་ས་ཆ་ཚུ་བལྟ་ནི་དེ་ལས་གསོ་བའི་ཞབས་ཏོག་གི་དོན་ལུ་འོས་འབབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཕུན་ཚོགས་ཐང་གཡུས་ཁ་གི་མི་ཚུ་ཏེ་རྡོག་མ་ཚུ་ཤིང་གི་རྟ་ལས་བསུ་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གི་དོན་ལུ་རྡོག་མ་འདི་འོང་འབབ་ཀྱི་ཐོན་ཁུངས་གཙོ་བོ་ཅིག་ཨིན་རུང་ཏེ་རྡོག་མ་ཚུ་མ་ཁུགཔ་ལས་ར་གནོདཔ་བཀལ་དོ་ཡོད་མི་ལུ་བརྟེན་ཏེ་མི་ཚུ་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། རྡོག་མ་འདི་ཧེ་མ་ལས་ར་ལྷོ་ཕྱོགས་རྫོང་ཁག་ནང་སྡོད་མི་མང་ཤོས་ཅིག་གི་དོན་ལུ་དཔལ་འབྱོར་གྱི་འབབ་ཁུངས་འབདཝ་ལས་རྡོག་མ་ལུ་བརྟེན་འོང་འབབ་ཡང་བརྟན་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཕུན་ཚོགས་ཐང་གི་མི་སེར་ཚུ་གིས་རྡོག་མ་ཚུ་ཤིང་གི་རྟ་ཚུ་གིས་གནོདཔ་བཀལ་མི་འདི་ཡར་སེང་འགྱོ་ཡི་ཟེར་ཨིན་མས། དེ་གིས་སྦེ་མི་སེར་སོ་ནམ་པ་ཚུ་ལུ་གྱོང་སྦོམ་སྦེ་ར་ཕོག་དོ་ཡོདཔ་ཨིནམ་ད་དེ་ཡང་མི་ལ་ལུ་ཅིག་གིས་རྡོག་མའི་ཐོན་ཤུགས་བརྒྱ་ཆ་30་ལྷགཔ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། ད་རུང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མིའི་ནང་ཤིང་གི་རྟ་གིས་རྡོག་མ་གུ་གནོདཔ་བཀལ་ནི་འགོ་བཙུགས་ཏེ་ལོ་5་དེ་ཅིག་སོང་ཡི་ཟེར་ཨིན་མས། साह्रो बेकार गर्दैछ सर यो। དུས་ཡུན་སྐར་མ་5་དེ་ཅིག་ནང་ཤིང་གི་རྟ་ཚུ་གིས་རྡོག་མའི་ཤིང་གཉིས་དང་གསུམ་དེ་ཅིག་གི་རྩིས་མེདཔ་བཏང་ཚུགས། दुई पाथी तीन पाथी जति झार्दैछ सर। यस्तो दाना अब हेर्नु नि, फुलमै यसरी खाइदिन्छ। उन्नति ཤིང་གི་རྟ་ཚུ་གིས་རྡོག་མ་ཚུ་མ་ཁུག་པའི་ཧེ་མ་གནོདཔ་བཀལ་དོ་ཡོདཔ་ལས་ཐོན་སྐྱེད་ཡང་ཉུང་སུ་ཅིག་ལས་བརྒལ་མི་འོང་པས། ཏེ་ཧེ་མ་འབད་བ་ཅིན་ང་བཅས་ཀྱིས་རྡོག་མ་བཙོང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་རུང་ད་རེས་ནངས་པ་འོང་འབབ་འདི་མར་ཕབ་ཡར་སོང་ཡི། ད་རུང་ང་བཅས་ཀྱིས་ཤིང་གི་རྟ་གིས་རྡོག་མ་ལུ་གནོདཔ་བཀལ་ས་མཐོངམ་ད་བརྡ་བཏང་དོ་ཡོད་རུང་མང་ཤོས་ཅིག་ར་གནོདཔ་བཀལ་ས་མཐོང་མི་ཚུགས་པས། भने चाहिँ हिर्काउँछ हामीहरू, ग्याटिसले, ग्याटिस लगाउँछ। भर्खर यो फुलबाट दोमा निस्किनु। རྡོག་མ་བཏགས་ནི་འགོ་བཙུགསཔ་ཅིག་ར་ཕྱེད་ཀ་བཟའ་སྟེ་ས་ཁར་བཀོ་བཞགཔ་མས། भुइँभरि खाली बनाइन्छ बोट। མི་སེར་ཚུ་གིས་ཁོང་ལུ་གྱོང་ཕོག་སྟེ་ཡོད་རུང་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་ཚུ་གིས་སླབ་མིའི་ནང་ཤིང་གི་རྟ་གིས་རྡོག་མ་ལུ་གནོདཔ་བཀལ་མི་ཚུ་ཞིབ་དཔྱད་འབད་ནི་འགོ་བཙུགས་ཞིནམ་ལས་འབྲེལ་བ་ཡོད་མི་ཡིག་ཚང་ཚུ་གིས་ཐབས་ལམ་སྟོན་ནིའི་དོན་ལུ་སྙན་ཞུ་འབད་འོང་ཟེར་བཤད་ཅི། དེ་དང་གཅིག་ཁར་སྤྱི་ལོ་2023་ལོའི་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་དང་འཁྲིལཝ་ད་བསམ་གྲུབ་ལྗོངས་མཁར་ལུ་རྡོག་མ་གི་ལཱ་འབད་མི་1600་དེ་ཅིག་ཡོདཔ་ཨིན་མས། ཏེ་ན་ཧིང་རྫོང་ཁག་འདི་ནང་ལས་རྡོག་མ་སྣུམ་འཁོར་ཊརཀ་30་ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་ཀྲི་ཀེཊ་འགྲན་བསྡུར་ནང་ད་རེས་ཐའི་ལེནཌ་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་རཱནསི་66གིས་རྒྱལ་ཡོདཔ་ལས་ཏེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་ཐའི་ལེནཌ་གི་སྡེ་ཚན་གྱིས་རཱནསི་146བཟོ་ཚུགས་ཏེ་ཡོདཔ་ད་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་ཏེ་རཱནསི་80ལས་བརྒལ་བཟོ་མ་ཚུགས་པས། དེ་ལས་མཐའ་དཔྱད་འགྲན་བསྡུར་འོག་མའི་རྩེད་འགྲན་གཉིས་པམ་འདི་འབྲུག་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་རྩེད། ཏེ་དེ་ཁར་མཱལ་དིབསི་གི་སྡེ་ཚན་གྱིས་ཝི་ཀེཊ་7གྱི་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ནུག། ཏེ་མཐའ་དཔྱད་འགྲན་བསྡུར་འདི་གཟའ་སྤེནམ་གྱི་ཚེ་ཐའི་ལེནཌ་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། དེ་བཟུམ་སྦེ་ནངས་པ་འབྲུག་དང་ཨིན་ཌོ་ནེ་ཤི་ཡ་སྡེ་ཚན་གྱི་བར་ན་ཨང་གསུམ་པ་གི་དོན་ལུ་རྩེད་འགྲན་འབད་ནི་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ལྷོད་མི་སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡ་རྐང་རྩེད་ཚོགས་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་འདི་རྒྱ་ནག་ལས་ཕམ་ཡོདཔ་ཨིན། ཏེ་དེ་ཡང་རྒྱ་ནག་གིས་གོལ་6བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་འབད་ས་ལས་སའུཐ་ཀོ་རི་ཡ་དང་རྒྱ་ནག་ལས་ཕམ་ཡོདཔ་ད་ཏེ་མཱལ་དིབསི་དང་གཅིག་ཁར་གོལ་གཉིས་གཉིས་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་གཟའ་སྤེནམ་གྱི་ཚེ་བྷ་རེན་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སའུཐ་ཀོ་རི་ཡ་དང་མཱལ་དིབསི་དེ་ལས་བྷ་རེན་དང་རྒྱ་ནག་དང་གཅིག་ཁར་སྡེ་ཚན་ག་པའི་ནང་ལུ་ཚུད་དེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་བྱང་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་བཟའ་རྩིས་བཅུད་ལེན་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་24ལྷག་པའི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་ཕུལ་འོང་། ཏེ་དེ་གི་བསྟུན་ཤུལ་ད་དེ་ཤེས་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Document Management System བཟོ་བཀོད་དང་ཡར་དྲག་Deployment གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་7765511དང་774620070དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasapt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ངན་སྤྱོད་ཀྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1761135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55,000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་གིས་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90,000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་བཅར་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨོ་རྒྱན་l@rma.org.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་050,000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007་དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་550,000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་པའི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་ཚུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་དོན་ཁལ་གཅིག་བཞི་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་ད་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཅིག་ཏེ་ང་བཅས་ལོ་རིམ་དྲུག་པ་དང་བརྒྱད་པ་ལོ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པས་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨི་ཊུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨི་ཊུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨི་ཊུ་ཀེར་འདི་100% truly made in Bhutan གི་པོརོ་ཌཀ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ཡང་ང་བཅས་ཀྱི་ད་ཨི་ཊུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་གསུམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་གསུམ་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་དེ་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་དེ་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་དེ་ད་འདི་ད་ལྟོ་བ་རྐྱངམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་དེ་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། དེ་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་དེ་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་དེ་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་དེ་ཚུ་ལགས། ད་དེ་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་དེ་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་དེ་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་དེ་ཚུ་ཨིན་མས་པ་ལགས། དེ་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་དེ་ཚུ་དཔེ་ཆ་ལྟཝ་ཚརཝ་ཅིག་དེ་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་དེ་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་དེ་ཚུ་གིས་ད་རེས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་དེ་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་དེ་ང་བཅས་ཨའི་བེསི་ལས་སྡེ་དང་ཨི་ཊུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨི་ཊུ་ཀེར་གྱི་ད་རིམ་ལུགས་ཟེར་ནི་མེད། ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙང་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨི་ཊུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་རིམ་12པ་མཐར་འཁྱོལ་མི་གི་མི་ངོམ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨི་ཊུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙང་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཀྱིས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མས་ག། དེ་ལས་གཞན་ག་ཅི་ར་གསུང་ནི་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་བཅོས་འགོ་དང་པ་ཨིན་མས་པ་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་འདྲི་ས་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ ད་ཨ་ནི་སྦེ་བཅོས་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས། ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3Dགི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3Dཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གི་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3Dགི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3Dཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གི་ཨའི་བིས་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3Dཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3Dཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེབ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་ཝེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3Dསོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2Dཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིས་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ། ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་ད་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱི་དོན་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དོན་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ། ལའིཀ་ཨ་ནི་ད་ཀེ་རེག་ཊར་གྱི་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་ སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་སྦེ་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་འདི་ད་ལྟོ་ག་ཅི་ལྟད་མོ་སླབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའུལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ད། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་དེ་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་ཚུར་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བཅའ་གཞི་འབད། དེ་ལས་ང་བཅས་བཅའ་གཞི་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཨིན་མས་ལགས། ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་འབྲི་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཛིཀ་ཅིག་མས་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་དེ་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་དེ་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་དེ་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་དེ་ཚུ་གིས་ཏེ་རྫོང་ཁག་མཁས་མཆོག་དེ་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ་ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ་དང་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ་ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མི་འབདཝ་ལགས། ཏེ་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མི་འབདཝ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔསི་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གིས་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གིས་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་དཔྱེ་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མི་འབདཝ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་དཔྱེ་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་ སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་AI གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁ་ནས་ང་བཅས་འདི་AI འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨི་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨི་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་ཨིན་མས། དེ་ལས་རི་མོ་འབྲི་ནི་ཨིན་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་འགུལ་བརྙན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་དཀར་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་བཅར་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིས་ཊེམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་སྤེལ་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55,000་སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦུག་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་ཡར་དྲག་ཌི་པོ་ལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་102གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་7746207དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176001135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་གསརཔ་ཅིག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་ཀྲི་ཀེཊ་འགྲན་བསྡུར་ནང་ཐའི་ལེནཌ་དང་མཱལ་དིབས་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་ནུག། ད་གནས་ཚུལ་ཁ་གསལ། འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་གསརཔ་གཉིས་པ་དེ་རྒྱལ་ཁབ་ནང་ལྷོད་དེ་ཏེ་གནམ་གྲུ་དེ་གི་ཨང་དེ་A5BHV ཟེར་ཐོ་བཀོད་འབད་ནུག། ཏེ་གནམ་གྲུ་དེ་ཡང་དུས་ཅི་སྤྱི་ཟླ་བདུན་པའི་ནང་ལུ་གནམ་གྲུ་གསརཔ་དང་པ་ལྷོད་མི་དེ་དང་ཆ་འདྲཝ་སྦེ་ཡོདཔ་ཨིན་མས། དེ་འབདཝ་ལས་ད་རེས་འབྲུག་མཁའ་འགྲུལ་ལས་འཛིན་ལུ་གནམ་གྲུ་ཧེ་ལི་ཀོབ་ཊར་བསྡོམས་ཀྱིས་གསུམ་ཡོདཔ་ཨིན། ཏེ་གནམ་གྲུ་ཧེ་ལི་ཀོབ་ཊར་དེ་ནང་འཕྲུལ་ཆས་ཀྱི་མཐུན་རྐྱེན་ཚུ་ཡང་མ་འདྲཝ་སྦེ་ཡོདཔ་ལས་མི་སྐྱེལ་འདྲེན་འབད་ནི་དང་ཏེ་ས་ཆ་ཚུ་བལྟ་ནི་དེ་ལས་གསོ་བའི་ཞབས་ཏོག་གི་དོན་ལུ་འོས་འབབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཕུན་ཚོགས་ཐང་གཡུས་ཁའི་མི་ཚུ་ཏེ་རྡོག་མ་ཚུ་ཤིང་གི་ལྟག་ལས་སྲུང་མ་ཐོབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གི་དོན་ལུ་རྡོག་མ་འདི་འོང་འབབ་ཀྱི་ཐོན་ཁུངས་གཙོ་བོ་ཅིག་ཨིན་རུང་རྡོག་མ་ཚུ་མ་ཁོབ་ལས་ར་གནོདཔ་བཀལ་དོ་ཡོད་མི་ལུ་བརྟེན་ཏེ་ཏེ་མི་ཚུ་ཚ་གྱང་ལངས་ཏེ་ཡོདཔ་སྦེ་བཤད་ཅི། རྡོག་མ་འདི་ཧེ་མ་ལས་ར་ལྷོ་ཕྱོགས་རྫོང་ཁག་ནང་སྡོད་མི་མང་ཤོས་ཅིག་གི་དོན་ལུ་དཔལ་འབྱོར་གྱི་འབབ་ཁུངས་འབདཝ་ལས་རྡོག་མ་ལུ་བརྟེན་འོང་འབབ་ཡང་བརྟན་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཕུན་ཚོགས་ཐང་གི་མི་སེར་ཚུ་གིས་རྡོག་མ་ཚུ་ཤིང་གི་ལྟག་ཚུ་གིས་གནོདཔ་བཀལ་མི་འདི་ཡར་སེང་འགྱོ་ཡི་ཟེར་ཨིན་མས། དེ་གིས་སྦེ་མི་སེར་སོ་ནམ་པ་ཚུ་ལུ་གྱོང་སྦོམ་སྦེ་ར་ཕོག་དོ་ཡོདཔ་ཨིནམ་ད་དེ་ཡང་མི་ལ་ལུ་ཅིག་གིས་རྡོག་མའི་ཐོན་ཤུགས་བརྒྱ་ཆ་30་ལྷགཔ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། ད་རུང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མིའི་ནང་ཤིང་གི་ལྟག་གིས་རྡོག་མ་གུ་གནོདཔ་བཀལ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་སོང་ཡི་ཟེར་ཨིན་མས། साह्रो बेकार गरिदिन्छ सर यो। དུས་ཡུན་སྐར་མ་5་དེ་ཅིག་ནང་ཤིང་གི་ལྟག་ཚུ་གིས་རྡོག་མའི་ཤིང་གཉིས་དང་གསུམ་དེ་ཅིག་གི་རྩིས་མེདཔ་བཏང་ཚུགས། दुई पाथी तीन पाथी जति जाँदैछ सर। यस्तो दाना अब हेर्नु नि, फुलमै यसरी खाइदिन्छ। उन्नति। ཤིང་གི་ལྟག་ཚུ་གིས་རྡོག་མ་ཚུ་མ་ཁོབ་པའི་ཧེ་མ་གནོདཔ་བཀལ་དོ་ཡོདཔ་ལས་ཐོན་སྐྱེད་ཡང་ཉུང་སུ་ཅིག་ལས་བརྒལ་མི་འོང་པས། ཏེ་ཧེ་མ་འབད་བ་ཅིན་ང་བཅས་ཀྱིས་རྡོག་མ་བཙོང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་རུང་ད་རེས་ནངས་པ་འོང་འབབ་འདི་མར་ཕབ་ཡར་སོང་ཡི། ད་རུང་ང་བཅས་ཀྱིས་ཤིང་གི་ལྟག་གིས་རྡོག་མ་ལུ་གནོདཔ་བཀལ་ས་མཐོངམ་ད་བརྡ་བཏང་དོ་ཡོད་རུང་མང་ཤོས་ཅིག་ར་གནོདཔ་བཀལ་ས་མཐོང་མི་ཚུགས་པས། भने चाहिँ हिर्काउँछ हामीहरू, ग्याटिसले, ग्याटिस लगाउँछ। यो भर्खर यो फुलबाट दोमा निस्किनु। རྡོག་མ་བཏགས་ནི་འགོ་བཙུགསཔ་ཅིག་ར་ཕྱེད་ཀ་བཟའ་སྟེ་ས་ཁར་བཀོ་བཞགཔ་མས། भुइँभरि खाली बनाइन्छ बोट। མི་སེར་ཚུ་གིས་ཁོང་ལུ་གྱོང་ཕོག་སྟེ་ཡོད་རུང་གནད་དོན་དེ་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་ཚུ་གིས་སླབ་མིའི་ནང་ཤིང་གི་ལྟག་གིས་རྡོག་མ་ལུ་གནོདཔ་བཀལ་མི་ཚུ་ཞིབ་དཔྱད་འབད་ནི་འགོ་བཙུགས་ཞིནམ་ལས་འབྲེལ་བ་ཡོད་མི་ཡིག་ཚང་ཚུ་གིས་ཐབས་ལམ་བཏོན་ནིའི་དོན་ལུ་སྙན་ཞུ་འབད་འོང་ཟེར་བཤད་ཅི། དེ་དང་གཅིག་ཁར་སྤྱི་ལོ་2023་ལོའི་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་དང་འཁྲིལཝ་ད་བསམ་གྲུབ་ལྗོངས་མཁར་ལུ་རྡོག་མ་གི་ལཱ་འབད་མི་1600་དེ་ཅིག་ཡོདཔ་ཨིན་མས། ཏེ་ན་ཧིང་རྫོང་ཁག་དེ་ནང་ལས་རྡོག་མ་སྣུམ་འཁོར་ཊརཀ་30་ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ད་རེས་ཐའི་ལེནཌ་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་རཱནསི་66གིས་རྒྱལ་ཡོདཔ་ལས་ཏེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་ཐའི་ལེནཌ་གི་སྡེ་ཚན་གྱིས་རཱནསི་146བཟོ་ཚུགས་ཏེ་ཡོདཔ་ད་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རཱནསི་80ལས་བརྒལ་བཟོ་མ་ཚུགས་པས། དེ་ལས་མཐའ་དཔྱད་འགྲན་བསྡུར་འོག་མའི་གི་རྩེད་འགྲན་གཉིས་པམ་འདི་འབྲུག་དང་མཱལ་དིབས་སྡེ་ཚན་གཉིས་ཀྱི་བར་ན་བརྩིས། ཏེ་དེ་ཁར་མཱལ་དིབས་ཀྱི་སྡེ་ཚན་གྱིས་ཝི་ཀེཊ་བདུན་གྱི་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་མཐའ་དཔྱད་འགྲན་བསྡུར་འདི་གཟའ་སྤེནམ་གི་ཚེ་ཐའི་ལེནཌ་དང་མཱལ་དིབས་ཀྱི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། དེ་བཟུམ་སྦེ་ནངས་པ་འབྲུག་དང་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱི་བར་ན་ཨང་གསུམ་པ་གི་དོན་ལུ་རྩེད་འགྲན་འབད་ནི་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ལྷོད་མི་སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡ་རྐང་རྩེད་ཚོགས་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་འདི་རྒྱ་ནག་ལས་ཕམ་ཡོདཔ་ཨིན། ཏེ་དེ་ཡང་རྒྱ་ནག་གིས་གོལ་དྲུག་བཙུགས་ཡོདཔ་ཨིན་རུང་ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་འབད་ས་ལས་སའུཐ་ཀོ་རི་ཡ་དང་རྒྱ་ནག་ལས་ཕམ་ཡོདཔ་ད་ཏེ་མཱལ་དིབས་དང་གཅིག་ཁར་གོལ་གཉིས་གཉིས་འགྲན་བསྡུར་བཙུགས་ཏེ་ཡོདཔ་ལས་རྒྱལ་ཕམ་ཕྱེ་མ་ཚུགས་པས། ཏེ་དེ་དང་གཅིག་ཁར་འབྲུག་པའི་སྡེ་ཚན་གྱིས་ཤུལ་མའི་རྩེད་འགྲན་འདི་གཟའ་སྤེནམ་གི་ཚེ་བྷ་རེན་དང་གཅིག་ཁར་རྩེད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སའུཐ་ཀོ་རི་ཡ་དང་མཱལ་དིབས་དེ་ལས་བྷ་རེན་དང་རྒྱ་ནག་དང་གཅིག་ཁར་སྡེ་ཚན་ག་པའི་ནང་ལུ་ཚུད་དེ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་གསརཔ་ཅིག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་བྷུ་ཊཱན་T20་International Quadrangular Series ཟེར་མི་ཀི་རི་ཀེཊ་འགྲན་བསྡུར་ནང་ཐའི་ལེནཌ་དང་མཱལ་དིབས་སྡེ་ཚན་གྱིས་མཐའ་མཇུག་འགྲན་བསྡུར་ནང་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་བྱང་ཕྱོགས་ཀྱི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་23་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་24་ལྷག་པའི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ས་གཞི་དང་འབྲུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Document Management System བཟོ་བཀོད་དང་ཡར་དྲག་ཌི་པོ་ལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགུ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་7765511དང་77462007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsapt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ངན་སྤྱོད་ཀྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55,000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊས་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་140,000སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་བཞག་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90000སྦེ་སྲི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སྲི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་བཅར་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.btགི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་02-323111དང་ཐད་ཀར་ཨང་102གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་7765511དང་77462ཀླད་ཀོར་ཀླད་ཀོར་7དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176་0135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་00གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་སྟོང་ཕྲག་55སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊས་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མ་མཁྱེན་མི་ལགས། དཔལ་འབྱོར་ལྷན་ཐབས་ལས་རིམ་ཟེར་ESP་ཟེར་ག་ར་གིས་བློ་ཡང་འདི་ར་སླབ། ད་རེས་མི་སྡེ་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་ག་ཅི་ར་སླབ་རུང་ལོ་རྒྱུས་ཀྱི་གཞི་ཅིག་འདི་ར་ཨིན་པས་ཟེར་ཞུ་ནི་ལགས། མ་གཞི་ལཱ་ག་ཅི་ར་འབད་རུང་འགོ་བཙུགསཔ་ད་ལུ་ས་ཅིག་སྟབས་མ་བདེཝ་ཐོནམ་ཨིན་པས་ཟེར་ཞུ་ནི་ལགས། སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་ནི་མེན་པར་སྟབས་མ་བདེཝ་འདི་བཅོ་ཁ་རྐྱབ་དགོ་ནི་འབྲེལ་བ་ཡོད་པའི་གཙུག་སྡེ་འདི་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཚུ་གིས་ཕྱག་ལཱ་གནང་ཐངས་ལུ་རག་ལསཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་གུ་གཞི་བཟུང་སྦེ་ཆོས་སྟབས་བདེཝ་དང་མ་བདེཝ་གི་གནད་དོན་དཀའ་ངལ་འདི་ཚུ་སེལ་ནི་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་སྟོན་དོ་ག་ད་ལས་ཕར་གནས་ཚད་ག་དེ་སྦེ་ཡོད་ག་འདི་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་བཙན་སྐྱོགས་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ནང་ལུ་ཡང་ཕྱག་ལཱ་གནང་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་མགྱོནམ་དང་གཉིས་པ་འདི་ཨིན་པ་ཅིན་ང་བཅས་དངུལ་ཁང་ག་ར་གི་ངོ་ཚབ་འབད་རུང་བཏུབ་ལགས། དེ་ནང་དོན་ནི་ག་ནི་བ་ཁག་ཆེཝ་ཅིག་འདི་དངུལ་ཁང་ལྟེ་བ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཨིན་ལགས། སྤྱི་འཛིན་ནོར་ཨོ་རྒྱན་ཆོས་སྒྲོན་ནཱ་གཉིས་ཀྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་གཞུང་གི་ཁ་ཐུག་ལས་དང་པ་ར་ཁས་བླངས་ཅིག་གནང་། དེ་ལས་ཏི་རུ་ཅིག་བསྡུ་སྒྲིག་འབད་འབད་ཞིནམ་ད་དཔལ་འབྱོར་ལྷན་ཐབས་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་གཞུང་གིས་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། དེ་ལས་མི་སེར་གྱིས་མནོ་དོ་བཟུམ་སྦེ་འགྱོ་མ་བཏུབ། ག་ནི་བ་ཁག་ཆེཝ་ཅིག་འདི་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་འབད་མི་ཚུ་གི་དམིགས་ཡུལ་ལུ་འགྲུབ་མ་ཚུགས་པའི་གི་གནས་སྟངས་གུ་ཐུག་སྟེ་འདུག་ཟེར། ཏེ་ག་ར་འདི་མེན། ཨིན་རུང་ཏེ་མང་ཆེ་ཤོས་ཅིག་གི་ཉམས་མྱོང་འདི་གུ་ར་འདུག་འབདཝ་ད་དེ་སྦེ་ར་ཞུ་དགོ་པས་ཟེར། ད་དེ་སྦེ་ཐང་ཐད་ཤོར་མི་འདི་དཔལ་འབྱོར་ལྷན་ཐབས་ལས་རིམ་ལག་ལེན་འཐབ་ནི་འགོ་བཙུགསཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་སྲིད་བྱུས་ཀྱི་ལམ་སྟོན་ཅིག་ར་ཧིང་སངས་ས་མེདཔ་ཨིན་ན་ཟེར་དང་པ་འདི། ཡང་ཅིན་མ་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་ནང་ལུ་ཕྱག་ལཱ་གནང་མི་ཚུ་གིས་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་མ་ཚུགསཔ་ཨིན་ན་འགན་ཁུར་བཞེས་མ་ཚུགསཔ་ཨིན་ན་ཟེར། ཡང་ཅིན་ཁ་ཚིག་དང་འཁྲིལ་ཏེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཙོས་པའི་དངུལ་ཁང་ཚུ་གིས་རང་གི་ཁ་ཚིག་དང་འཁྲིལ་འཁྲིལ་བའི་གི་ཕྱག་འགན་དང་འགན་ཁུར་འདི་འཐུས་ཤོར་མེན་ན་ཐང་ཐད་ཆགསཔ་མེན་ན་ཟེར་གྱི་ཏེ་དོགས་པ་བཞེས་མི་ལེ་ཤ་འདུག་ཟེར། དེ་གི་དོན་ལུ་དང་པ་ར་དོགས་སེལ་ཅིག། ཡང་ཅིན་མ་འདི་འགོ་བཙུགསཔ་ད་ལུ་ར་གྲ་སྒྲིག་ཅིག་ལེགས་ཤོམ་མེདཔ་ཨིན་ན་ཟེར་གྱི་དོགས་སེལ་བཀོད་མི་དྲི་བ་ཞུ་མི་ལེ་ཤ་འདུག་ལགས། དེ་ཅིག་དང་པ་ར་ནཱ་མདོ་ཆེན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ཡང་བསྐྱར་ད་ལྟོ་ལོག་ཅི་ལོག་ཅི་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་གོ་སྐབས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལོག་ཅི་ར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་གསུང་དོ་བཟུམ་སྦེ་ད་དྲི་བ་གི་གཞི་བཞག་པ་ཅིན་འདི་མ་པ་ཧ་ལམ་ཅིག་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་འགུལ་འདི་ཏེ་དུས་ཡུན་ཨ་ནེམ་ཅིག་གི་ནང་འཁོད་ནང་ང་བཅས་ལག་ལེན་འཐབ་ཚརཝ་སྦེ་འཐབ་ནི་ཟེར། ད་ཏེ་ཨ་ནི་དུས་ཡུན་འདི་རྫོགསཔ་སྦེ་ཏེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟཝ་ད་ལུ་ད་ཧ་ལམ་ཅིག་ང་བཅས་ཀྱི་ཏེ་ལས་རིམ་འདི་འཐུས་ཤོར་སོངམ་བཟུམ་སྦེ་ཨ་ནི་བཟུམ་གྱི་སྣང་བ་འཆར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གནས་སྟངས་ངོ་མ་འདི་འབད་བ་ཅིན་ཏེ་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གི་ནང་དོན་ཉིད་ལས་ཏེ་ཕར་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་སྦེ་ཏེ་ད་ཆ་ང་བཅས་དབྱིན་ཟླ་དགུ་པའི་གི་ཏ་རིག་2 ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། དབྱིན་ཚེས་2 ལུ། ད་ཨ་ནི་འབདཝ་ད་ད་ལྟོ་ང་བཅས་ཧ་ལམ་ཟླ་ངོ་གཉིས་ལང་མ་ལང་ཅིག་འགྱོཝ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ར་ག་ར་ཏེ་ད་རེས་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཐོན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་སྐྱིན་འགྲུལ་ལོ་ཏེ་དཔལ་འབྱོར་གྱི་ལས་སྣ་འདི་ཚུ་ཏེ་ཁ་སྐོང་མི་ཚུགས་པར་དྲན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་ལཱ་འདི་ཚུ་མཇུག་པ་འབད་ནི་མིན་འདུག། སྐྱིན་འགྲུལ་མཇུག་པ་ཐོབ་ནི་མིན་འདུག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་དང་ཏེ་ཐུགས་ཀྱི་སྐྱོ་སྣང་བཞེས་མི་འདི་འདི་བདེན་པས། ཨིན་རུང་ར་ང་བཅས་ཀྱིས་ལེགས་ཤོམ་སྦེ་ཡོད་ཅེས་འདི་བལྟ་བ་ཅིན་ཏེ་ད་ལྟོ་འདི་འཐུས་ཤོར་ཤོར་གྱི་གྲངས་སུ་ཚུད་ནི་གི་དུས་ཚོད་གུ་ར་འདི་ཏེ་བར་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལུ་ཏེ་གཙོ་བོ་ར་ནཱ་གིས་གསུང་དོ་བཟུམ་སྦེ་འདི་ནང་ལུ་ཁག་ཆེ་ཤོས་འདི་ཕྱག་ལཱ་མཛད་མི་གི་འགན་ཁུར་ཕོག་མི་ཁག་བཞི་སྦེ་འདུག་ཟེར་མནོཝ་མས་ལགས། གཅིག་འདི་གཞུང་གི་ཁ་ཐུག་ལུ་མས། ཏེ་གཅིག་འདི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན། གཅིག་འདི་ང་བཅས་ར་དངུལ་ཁང་འདི་ཚུ་ཨིན། ཏེ་མཇུག་མཐའ་མཇུག་འདི་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཨིན་ཟེར་ལགས། ད་ཨ་ནི་ཚུ་གི་གྲ་སྒྲིག་གི་ཐད་ཁར་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་མ་དངུལ་འདི་ཚུ་འཚོལ་ཏེ་གིས་སྦེ་ཏེ་ག་ར་ཏེ་གྲ་སྒྲིག་སྦེ་བཟོ་སྟེ་གནང་ཡི་ཟེར་ཞུ་ནི་ལགས། ཏེ་མ་དངུལ་ཐེར་འབུམ་15་ཚུད། དེའི་ནང་དོན་ཉིད་ལས་ཐེར་འབུམ་5་འདི་ཏེ་ང་བཅས་ར་གི་ནང་ལུ་ལག་པ་ལུ་ཕྱག་ལུ་ལྷོད་ལྷོད་ཅི་ཟེར་ཞུ་ནི་ལགས། དེ་ལས་གཉིས་པ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཐད་ཁར་ལྷོདཔ་ད་ཏེ་ད་ཨ་ནི་འདི་ཏེ་ མ་དངུལ་འདི་མང་སུ་ཅིག་ང་བཅས་ཀྱིས་སྐྱེད་ཏེ་ཆུང་སུ་འབད་མི་གི་སྐྱིན་འགྲུལ་སྦེ་བཏང་དགོ་པས་ཟེར་ཞིནམ་ད་ལས་ཏེ་དེ་གི་ལམ་ལུགས་འདི་ཚུ་ཡང་རུང་ཁོང་གི་ཁ་ཐུག་ལས་ཏེ་གཞུང་གིས་དེ་གི་ཏེ་བཀའ་རྒྱ་འདི་ཚུ་གནངམ་ཅིག་རྒྱལ་གཞུང་དངུལ་ལས་དབང་འཛིན་ཟེར་མི་འདི་མ་པ་གཞུང་དང་གཅིག་ཁར་གཞུང་གི་འོག་ལས་ཀྱི་ཡིག་ཚང་མེན་ལགས། ཏེ་ཁོང་ར་རྩ་ཁྲིམས་ཅན་གྱིས་བཙུགས་ཏེ་ཨིན། ཏེ་ཨིན་རུང་ར་ཁོང་གིས་དེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དཔལ་འབྱོར་ནང་ལུ་ཁག་ཆེ་བའི་གི་ལས་སྣ་ཅིག་ཨིན་པས་ཟེར་ཁོང་གི་ཁ་ཐུག་ལས་ཏེ་སྐྱིན་འགྲུལ་དང་པ་ཅིག་གི་སྐྱེད་ཆུང་ཀུ་སྦེ་བཏང་ནི། གཉིས་པ་ཅིག་གིས་གཏའམ་བཙུགས་མ་དགོ་པས། གསུམ་པ་ཅིག་གིས་ཏེ་དེ་ནང་ལུ་ད་སྐྱིན་འགྲུལ་དང་རང་ལས་བཏོན་དགོ་པའི་གི་ཚད་གཞི་འདི་ཚུ་ཡང་ཨ་ཙི་ཙི་ལས་མར་ཏེ་ཆུང་སུ་སྦེ་བཟོ་སྟེ་གིས་སྟབས་བདེ་ཏོག་ཏོ་བཟོ་སྦེ་ཏེ་ཁོང་གི་ཁ་ཐུག་ལས་ཏེ་དངུལ་ཁང་འདི་ཚུ་ག་ར་དེ་ནང་བཅའ་མར་གཏོགས་དགོ་པས་རུང་ཆ་རོགས་མ་བཏུབ་སྦེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་འདི་ང་བཅས་ར་དངུལ་ཁང་ཚུ་གི་ཐད་ཁར་ལྷོདཔ་ད་ཨིན་མས་ལགས། འགན་ཁུར་འབག་མི་དངུལ་ཁང་ཚུ་གི་ཐད་ཁར་ལྷོདཔ་ད་ལུ་དངུལ་ཁང་ལ་ལུ་ཅིག་ཏེ་སྔོན་མ་ལས་ར་དེ་ནང་ལཱ་གི་ཉམས་མྱོང་ཡང་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལྟོ་དཔེ་སྦེ་ཞུ་བ་ཅིན་རུང་བི་ཌི་བི་ཨེལ་ཟེར་མི་ང་བཅས་ར་འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་འབད་བ་ཅིན་ཏེ་དུས་ཡུན་ཧ་ལམ་ཟླ་ངོ་གཉིས་ཀྱི་ནང་འཁོད་ནང་ལུ་ཏི་རུ་ས་ཡ་ད་འབུམ་འབད་བ་ཅིན་200ལྷགཔ་སྦེ་ཏེ་སྐྱིན་འགྲུལ་སྦེ་བཏང་སྟེ་གིས་སྦེ་ཏེ་རུང་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ང་བཅས་ར་དངུལ་ཁང་ལ་ལུ་ཅིག་ཏེ་ཧེ་མ་སོ་ནམ་དང་སྒོ་ནོར་གྱི་ཏེ་ཨ་ནི་བཟུམ་གྱི་སྐྱིན་འགྲུལ་བྱིན་ནི་གི་ནང་ལས་ཕར་ལཱ་གི་ཉམས་མྱོང་གནམ་མེད་ས་མེད་མ་ཚུད། ཏེ་འབད་ཞིནམ་ད་ལས་ཏེ་ཁོང་རའི་ཁ་ཐུག་ལས་དུས་ཡུན་ཨ་ཙི་འགོར་ཏེ་གིས་སྦེ་དུས་ཚོད་ཨ་ཙི་འགོར་ཏེ་གིས་སྦེ་ཏེ་ད་ལྟོ་ལཱ་འདི་ཚུ་ཨ་ཙི་ཙི་ང་བཅས་ར་གནམ་གྲུ་འབད་བ་ཅིན་ཏེ་ད་མ་ད་ལྟོ་འཕུར་མ་ཚུགས་པར་ས་ཁ་ལས་ཕར་འགྱོ་བའི་སྒང་བཟུམ་ཅིག་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བཞི་པ་འདི་ང་བཅས་ར་མི་སེར་འདི་ཚུ་ཨིན་མས་ལགས། སྐྱིན་འགྲུལ་ལེན་མི་འདི་ཚུ། སྐྱིན་འགྲུལ་ལེན་མི་ཚུ་གི་ཐད་ཁར་ལས་འབད་ས་ཅིག་རུང་ར་མང་ཤོས་ཅིག་རུང་གྲ་སྒྲིག་ཡོདཔ་མས་ལགས། ཏེ་ལ་ལུ་ཅིག་གི་ཁ་ཐུག་ལས་སྐྱིན་འགྲུལ་ལེན་ནི་གི་ཏེ་ད་དང་འདོད་འདི་འབད་ས་ཡོདཔ་མས། ཏེ་ད་དེ་དང་འཁྲིལ་འཁྲིལ་བའི་གི་གནས་སྐབས་དེ་དང་འཁྲིལ་འཁྲིལ་བའི་ཡིག་ཆ་འདི་ཚུ་ཏེ་གྲ་སྒྲིག་མེད་འབདཝ་ད་ལུ་ཏེ་ད་ལྟོ་ཨ་ཙི་ཙི་ང་བཅས་ར་ག་ར་ཐོབ་ཆག་མི་འདི་ཨ་ནི་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ཉིན་ལྟར་བཞིན་དུ་ང་བཅས་ཀྱིས་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་མས་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་གནམ་མེད་ས་མེད་ཐུགས་ཚ་གྱང་སྦོམ་སྦེ་བཞེས་ཏེ་རུང་དངུལ་ཁང་གི་འགོ་དཔོན་འདི་ཚུ་ག་ར་ཁོ་ར་གི་ཡིག་ཚང་ནང་ར་འབོ་སྟེ་གིས་སྦེ་ཏེ་ཞལ་འཛོམས་གནང་སྟེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་དུས་འཕྲལ་ལས་སེལ་དགོ་པའི་བཀའ་གནང་ཞིནམ་ལས་ཏེ་ད་ལྟ་མ་ང་ཁ་གསལ་སྦེ་ཞུ། འདི་ཚུ་ནང་ལུ་འདས་པའི་བདུན་ཕྲག་ནང་ལུ་ར་ང་བཅས་ཀྱིས་ཨ་ནི་སྐྱིན་འགྲུལ་འདི་མགྱོགས་པ་མགྱོགས་པ་ག་དེ་དྲག་དྲག་མི་སེར་ལུ་ཕན་ཐོགས་ཚུགསཔ་སྦེ་བྱིན་ནི་གི་ཏེ་ལཱ་འདི་ཚུ་ལེ་ཤ་ཅིག་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་འདི་འགོ་མ་བཙུགས་མི་འདི་ཚུ་ས་ཡི་ཟེར་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། དངུལ་ཁང་ཚུ་གི་ངོ་ཚབ་སྦེ་ནཱ་འཐུས་པས་ཟེར། དེ་འབདཝ་ད་ལས་རིམ་འདི་འགོ་བཙུགས་ཚར་བའི་གི་ཤུལ་མ་ལུ་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་སྤྲོད་དགོ་པས་ཟེར། ད་སྐྱིན་འགྲུལ་ཞུཝ་ད་ལུ་སྐྱིན་འགྲུལ་ཞུ་མི་མང་ཤོས་ཅིག་ར་མི་ནགཔ་ཚུ་འོངམ་མས་ཟེར། དེ་ལྷག་གི་ཤེས་ཡོན་ཡང་ཤེས་མི་ཤེས་ཅིག། ལམ་ལུགས་ཚུ་ཡང་ཧ་གོ་མི་གོ་ཅིག། དངུལ་ཁང་གི་སྒྲིག་གཞི་དང་ཁྲིམས་ཚུ་ཡང་ཧ་གོ་མི་གོ་ཅིག། ཏེ་ཧེ་མ་ལས་སྐྱིན་འགྲུལ་ཞུ་མི་ཚུ་གིས་ག་ཅི་གསུངམ་སྨོ་ཟེརཝ་ད་ཧེ་མ་སྐྱིན་འགྲུལ་ལེནམ་ད་ནེ་སེང་སེ་ར་ང་བཅས་མགུ་མི་འཐོམ་ཟེར། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཞུ་བར་འགྱོཝ་ད་ལུ་གནམ་མེད་ས་མེད་མགུ་འཐོམ་པས་ཟེར། སྒྲིག་གཞི་དང་ལམ་ལུགས་ཚུ་ཧ་ར་གོ་མི་ཚུགས་པས་ང་བཅས་ཀྱིས་ཟེར། ཨ་ནི་བཟུམ་མའི་གི་གནས་སྟངས་འདུག་ལགས། ཨ་ནི་འབདཝ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཧེ་མ་དང་མ་འདྲ་བའི་གི་ལམ་ལུགས་ཅིག་གཞི་བཙུགས་གནང་གནངམ་འདྲས་ཟེར། ཡང་ཅིན་སྒྲིག་གཞི་ར་ཅིག་དང་མ་འདྲཝ་ཅིག་བཟོ་སྟེ་གིས་སྦེ་ལས་རིམ་འདི་ལག་ལེན་འཐབ་དོ་འདྲས་ཟེར་གྱི་དོགས་པ་བཞེས་མི་འདུག། འདི་ཅིག་ག་ཅི་ཟེར་ནི་ཡོད་ཟེར། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། དང་པ་ར་ང་གིས་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ཨ་ནི་དང་སྐྱིན་འགྲུལ་གྱི་འབད་བ་ཅིན་ད་ཁག་གཉིས་སྦེ་ཨིན་ལགས། ག་དེ་སྦེ་ར་ཨིན་ག་ཨ་ནི་འདི་ཞུ་གེ་ལགས། དེ་ལས་འཕྲོ་མཐུད་དེ་སྦེ་ནཱ་གི་དྲི་བ་གི་ལན་འདི་ཞུ་གེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ད་ང་བཅས་ཀྱི་སྐྱིན་འགྲུལ་འབད་བ་ཅིན་ཁག་གཉིས་སྦེ་ཨིན་ཟེར་ཞུ་ནི་སྦེ་ལགས། ཁག་དང་པ་འདི་ག་དེ་སྦེ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་སྐྱེད་འབད་བ་ཅིན་ཨིན་ཊ་རེསཊ་ཟེར་ཞུ་མི་སྨོ་ལགས། ཨིང་སྐད་ནང་འབད་བ་ཅིན་4%་བརྒྱ་ཆ་4སྦེ་ཐོབ་ཚུགས་ཟེར། ད་ཨ་ནི་བརྒྱ་ཆ་4སྦེ་ཡང་ཚོང་ལཱ་ག་ཅི་ར་ཐོབ་སྨོ་ཟེར་བ་ཅིན་སོ་ནམ་དང་སྒོ་ནོར་གྱི་ལཱ་འབད་མི་ཏེ་བཟོ་སྐྲུན་དང་ཚོང་ལཱ་འབད་མི་manufacturing and production and manufacturing ཟེར་ལགས་ཨིང་སྐད་ནང་འབད་བ་ཅིན། ཏེ་ཨ་ནི་གི་སྐྱེད་འདི་འབད་བ་ཅིན་བརྒྱ་ཆ་4སྦེ་ཐོབ་ཟེར་ལགས། ད་ལྟོ་མི་སེར་འདི་ཚུ་ག་དེ་སྦེ་མགུ་འཐོམས་ཏེ་འདུག་ཟེར་བ་ཅིན་ད་ཁག་དང་པ་དང་གཉིས་པ་གཉིས་ཆ་ར་ནང་སྐྱེད་འདི་ཨིན་ཊ་རེསཊ་འདི་བརྒྱ་ཆ་4སྦེ་ཐོབ་ཟེར་བའི་གི་དོགས་པ་འདུག་ལགས། ད་ཨ་ནེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་ང་བཅས་ཀྱི་ཨིང་སྐད་ནང་འབད་བ་ཅིན་window2ཟེར་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་Reinvigoration Fund ཟེར་ལགས། ད་ཨ་ནི་གི་དམིགས་ཡུལ་ངོ་མ་འདི་ར་ད་ང་བཅས་ཚོང་ལཱ་འབད་མི་འདི་ཚུ་ད་ཀོ་བིཌ་19ལས་བརྟེན་ཏེ་འབད་རུང་སོ་སོ་ད་སྟབས་མ་བདེཝ་རེ་ཐོན་ཚོང་ལཱ་ལེགས་ཤོམ་མ་འགྱོ་མི་འདི་ཚུ་ལུ་ལགས། ང་ ང་བཅས་ཨིང་སྐད་ནང་འབད་བ་ཅིན་ཌིས་ཊེསི་བིཛ་ནེསི་ཟེར་ཨ་ནི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་དབྱེ་བ་གཉིས་པམ་ནང་ད་རུང་ཁག་གཉིས་སྦེ་ཕྱེ་སྟེ་ཡོད་ལགས། མོ་ཌེལ་ཝན་ཟེར་ཨ་ནི་ནང་འབད་བ་ཅིན་ད་སྐྱེད་འདི་ད་ཧེ་མ་ལས་སྐྱིན་འགྲུལ་ལེན་མི་འདི་ཚུ་ལུ་ཨིན་ལགས། ད་དབྱེ་བ་དང་པམ་ནང་འབད་བ་ཅིན་ད་སྐྱིན་འགྲུལ་འདི་འདུག་ལགས། སྐྱིན་འགྲུལ་ད་ཧེ་མ་ལས་ལེན་ཏེ་འདུག། ཏེ་སྐྱེད་འདི་འབད་བ་ཅིན་བརྒྱ་ཆ་10ཨིན་མས་ལགས། ལགས། ད་ཨ་ནི་ནང་འཁོད་ནང་འབད་བ་ཅིན་གཞུང་ལས་བརྒྱ་ཆ་4འདི་བཏབ་ནི་ཨིན་ཟེར་ལགས། བརྒྱ་ཆ་10ར་གཞུང་གིས་བཏབ་ནི་ཟེར་མེན་ལགས། ད་མི་སེར་འདི་ཚུ་གི་གོ་བ་འདི་བརྒྱ་ཆ་ད་མ་པ་ལས་བརྒྱ་ཆ་ར་ད་10ལས་གཉིས་བཞི་གུ་ཕབ་སྟེ་བརྒྱ་ཆ་4དེ་གཞུང་གིས་སྤྲོད་ནི་ཟེར་ཨ་ནི་བཟུམ་གོ་ནུག་པ་ལགས། ཨ་ནི་སྦེ་མེན་ཟེར་ཞུ་ནི་སྦེ་ལགས། དེ་ལས་ཝིན་ཌོ་ཊུ་གི་ནང་འཁོད་ནང་ཁག་གཉིས་པམ་འདི་འབད་བ་ཅིན་ད་ཨ་ནི་བཟུམ་གྱི་ཚོང་ལཱ་འབད་མི་འདི་ཚུ་ལུ་སྐྱིན་འགྲུལ་ཐེབས་སྦེ་དགོ་པ་ཅིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཌི་ཤ་ནཱལ་ལོན་ཟེར་ལགས། ད་ཨ་ནི་འདི་ཚུ་ལེན་མི་ལུ་འབད་བ་རུང་ཡང་ད་སྐྱིན་འགྲུལ་གྱི་སྐྱེད་འདི་འབད་བ་ཅིན་ཨིན་ཊ་རེསཊ་འདི་འབད་བ་ཅིན་བརྒྱ་ཆ་4འདི་གཞུང་གིས་བཏབ་ནི། དེ་འབདཝ་ད་ད་བརྒྱ་ཆ་10ནང་འཁོད་ནང་ལས་གཞུང་གིས་བརྒྱ་ཆ་4འདི་བཏབ། དེ་ལས་མ་ལང་མི་བརྒྱ་ཆ་6འདི་སྐྱིན་འགྲུལ་ལེན་མི་འདི་ཚུ་གིས་ར་བཏབ་དགོ་ཟེར་ལགས། ཨ་ནི་ཁག་གཉིས་ཨ་ནི་སོ་སོ་སྦེ་དབྱེ་བ་ཕྱེ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་ར་ཆ་རོགས་འདི་ཚུ་གིས་ཡང་བརྒྱུད་འཕྲིན་འོང་མས་ལགས། ད་ཨི་ཨེསི་པི་གི་ནང་འབད་བ་ཅིན་ཁྱེད་ཀྱིས་འབད་བ་ཅིན་གཞུང་གིས་འབད་བ་ཅིན་ད་ཝིན་ཌོ་ཝན་དང་ཊུ་གཉིས་ཆ་ར་ནང་སྐྱིན་འགྲུལ་འདི་སྐྱེད་བརྒྱ་ཆ་4སྦེ་ཐོབ་ཟེར་ཨིན། དེ་འབདཝ་ད་དངུལ་ཁང་ནང་འགྱོཝ་ད་སྐྱེད་4སྦེ་མི་བྱིན་མས། རོགས་སྐྱེད་10ར་ཨིན། སྐྱེད་6འདི་ད་མ་པ་ལས་སྐྱིན་འགྲུལ་ལེན་མི་གིས་བཏབ་དགོ་ཟེར་སླབ་མས་ཟེར་ཨ་ནི་བཟུམ་གྱི་དོགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གཅིག་འདི་རང་མགུ་འཐོམས་སྦེ་འདི་རང་གིས་ར་སྒྲིག་གཞི་ལམ་ལུགས་ཚུ་ཧིང་སངས་ས་སྦེ་ཧ་མ་གོ་ནི་འདི་གིས་ཨིནམ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཟེར། ད་གཅིག་ནཱ་ལུ་ཞུ་དགོ་པས་ལགས། ནཱ་ཏོ་ཆེན་ལུ། ད་མི་སེར་གྱིས་ག་ཅི་རེ་བ་བསྐྱེདཔ་སྨོ་ཟེརཝ་ད་ལུ་གཞུང་གིས་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་དམིགས་གཏད་འདི་ཨིན་པ་ཅིན་དཔལ་འབྱོར་བསྡུ་ཁྲལ་ལས་བཅོ་ཁ་རྐྱབ་ནི་ཟེར་ལེགས་བཅོས་འབད་ནི་རྒྱ་སྐྱེད་བཏང་ནི་ཟེརཝ་ད་མི་སེར་ཚུ་གིས་སྐྱིན་འགྲུལ་འདི་བྱིན་ནི་འགོ་བཙུགསཔ་ཅིག་ར་ཐོགས་ཆགས་ག་ནི་ཡང་མེད་པར་དཀའ་ངལ་ཤི་ཁི་ཅིག་ར་མ་ཐོན་པར་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་ག་ཅི་ར་འབད་རུང་ཡང་ཐོབ་ཆོག་ཆོག་གི་རེ་བ་བསྐྱེད་ནི་དེ་གིས་རེ་བ་དང་ལག་ལེན་གཉིས་དུམ་གྲ་ཅིག་མ་མཐུནམ་སྦེ་འགྱོ་མི་འདི་འདི་ཨིན་པས་ཟེར། ཨ་ནི་འབདཝ་ད་ད་རེས་སྟབས་མ་བདེཝ་ཆམ་ཆིམ་རེ་ཐོན་མི་འདི་ལོགས་ཅིག་ཁ་ལས་ཕྲང་སྟེ་ར་ཞུ་དགོ་ལགས། ལས་རིམ་འདི་སྐྱིན་འགྲུལ་བྱིན་ནི་མས་ལས་རིམ་གྱི་ལག་ལེན་ངོ་མ་འདི་འདི་དངུལ་ཁང་ཚུ་གིས་འབདཝ་ད་དངུལ་ཁང་ལ་ལུ་ཅིག་གིས་འདི་ཅིག་བཏང་ཐབས་མིན་འདུག་ཟེར་མ་པ་ལྟ་མ་རྒྱས་ཤིང་རྒྱསཔ་སྦེ་ཞུ་དགོ་ནི་མས་ལགས། ཨ་ནི་ཚུ་འབདཝ་ད་འདི་ཚུ་དེ་སྦེ་བཞག་པ་ཡང་མི་བཏུབ་པས་ལགས། ད་ཧ་མི་གོ་བས་ལོ་མི་སེར་གྱིས་འདི་བསྡུ་ཁྲལ་ལས་འདི་བཅོ་ཁ་རྐྱབ་ནི་གི་དོན་ལུ་ག་ཅི་ཅིག་མཛད་དོ་ག་ཟེར། ལགས། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་ལས་རིམ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དམིགས་ཡུལ་འདི་འདི་གི་ཏེ་ད་དམིགས་པ་འདི་ག་ཅི་ཨིན་ན་འདི་ག་ར་གིས་མ་མཁྱེནམ་མེད། ཏེ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་དཔལ་འབྱོར་ཏེ་ད་ལྟོ་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་འདི་དུས་ཁྲལ་ལས་ཏེ་སེལ་ཚུགསཔ་སྦེ་འབད་ནི་གི་དོན་དག་ལས་གཞུང་གི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ར་འགོ་བཙུགས་གནངམ་ཨིན་པས། ད་ཨ་ནི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་ཏེ་རྒྱལ་ཁབ་གཞན་ཁ་ལས་ཕར་བཟུམ་འབད་རུང་དཔལ་འབྱོར་གྱི་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་ཡོད་མི་གི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་བ་ཅིན་འཇམ་ཏོང་ཏོ་ཨིན་མས་ལགས། མི་སེར་གྱི་མཇུག་དང་མཇུག་ཁར་མི་སེར་གྱི་ལག་པར་ཏི་རུ་ལྷོད་དགོཔ་ཨིན་མས་པ་ལགས། ཏེ་མི་སེར་གྱི་ཨེ་ཀའུནཊ་ནང་ལས་ཕར་ཏི་རུ་འདི་ཚུ་ར་བཙུགས་བཏང་ད་པ་ཅིན་ཏེ་དེ་ལས་རུང་ལག་པར་ཏི་རུ་ལྷོད་པའི་སྒང་ལས་ཚོང་ཉོ་མི་གིས་ཉོ་བཙོང་མི་གིས་བཙོང་པའི་སྒང་ལས་ཏེ་དཔལ་འབྱོར་འདི་ལས་ཀྱིས་ར་སྒྲིང་སྒྲི་འགྱོཝ་མས་ལགས། དཔལ་འབྱོར་འདི་ལས་ཀྱིས་ར་ཤུགས་བཏབ་ཨིན་མས། ཨིན་རུང་ར་ང་བཅས་ར་ནཱ་ལུ་སྟབས་མ་བདེཝ་འདི་ཏེ་ད་ང་བཅས་ར་ནང་ན་གི་བཟོ་སྐྲུན་འདི་དཀོན་སུ་ཅིག་སྦེ་ག་ར་ནང་འདྲེན་ལུ་གནས་དགོ་མི་གི་རྒྱལ་ཁབ་ཅིག་དཔལ་འབྱོར་ཅིག་འབདཝ་ལས་བརྟེན་ཏེ་ཏི་རུ་དེ་སྦེ་འཇམ་ཏོང་ཏོ་སྦེ་བཏང་ད་རུང་ཏེ་མཇུག་དང་མཇུག་ཁར་ང་བཅས་ར་ནང་འཁོད་ནང་ལུ་ཏེ་དེ་གིས་དཔལ་འབྱོར་ལུ་ཕན་ཐོགས་ནི་འདི་ཏེ་ལཱ་ཁག་ནི་མས་ཟེར་ཞིནམ་ལས་ཏེ་ད་ཨ་ནི་བཟུམ་གྱི་ལས་རིམ་ཅིག་མ་བཟོ་རང་བཟོ་སྦེ་ཐབས་མེད་པར་ཡར་སོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་འགོ་བཙུགསཔ་ད་ལུ་ཨ་ཙི་ཙི་ཏེ་ད་དངུལ་ཁང་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱག་ལཱ་གཙོ་བོ་གནང་མི་འདི་གཞུང་དངུལ་ལས་དབང་འཛིན་དངུལ་ཁང་ཏེ་ང་བཅས་ར་སྐྱིན་འགྲུལ་ལེན་མི་མི་སེར་ཚུ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་མ་དངུལ་ལས་ཚུར་བཙུགས་ད་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་ལྟར་དུ་ར་ཏེ་རུང་གནམ་མེད་ས་མེད་རྒྱབ་སྐྱོར་ཏེ་གནང་སྦེ་ལམ་ལུགས་སྒྲིག་གཞི་འདི་ཚུ་ཡང་ཏེ་ལེ་ཤ་ཅིག་ར་དགོངས་ཡངས་གནང་ཡི། ཨིན་རུང་ར་དངུལ་ཁང་གི་ཐད་ཁར་ལྷོདཔ་ད་འདི་དངུལ་ཁང་ཟེར་མི་འདི་རུང་ཚོང་རྐྱབ་མི་ཨིན་ཟེར་ཞུ་ནི་ལགས། ཏེ་ཚོང་རྐྱབ་མི་འབདཝ་ད་ལུ་ཁོང་གིས་ཏེ་ཨ་ནི་ཚོང་འདི་གུ་ཕུག་ནི་གི་ཚོང་ཅིག་ཨིན་པ་ཅིན་ཏེ་ནཱ་ཏེ་འབདཝ་མས་ཟེར་ཞུ་ནི་ལགས། ཨ་རྟག་ར་ཁོང་ར་བཏང་མི་གི་སྐྱིན་འགྲུལ་འདི་འབད་བ་ཅིན་དེ་ལུ་དང་པ་ཅིག་གིས་གཏམ་བཙུགས་དགོ་པས། གཉིས་པ་ཅིག་གིས་སྐྱེད་མང་སུ་ཐོབ་པས། ཏེ་གསུམ་ཅིག་གིས་གསུམ་པ་ཟེརཝ་ད་ལུ་ཏེ་དེ་ནང་ལུ་སྐྱེད་མི་མི་འདི་ཚུ་ཡང་ཏེ་ཧེ་མ་ལས་ཚོང་གི་སྦྱང་བ་ཡོད་མི་ཨ་ནི་བཟུམ་ཚུ་ཨིན་མས། ད་རེས་ཀྱི་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་དང་པ་ཅིག་གིས་གཏམ་བཙུགས་མི་དགོ། གཉིས་པ་ཅིག་གིས་སྐྱེད་ཆུང་ཀུ་ཨིན། གསུམ་ཅིག་གིས་ཏེ་ང་བཅས་ར་ད་ ཚོང་ལཱ་འགོ་བཙུགས་མི་ཨིན་རུང་ར་ཏེ་ཧེ་མ་ལས་དངུལ་ཁང་དང་གཅིག་ཁར་ལུ་གནམ་མེད་ས་མེད་རྒྱུས་ཆ་མེད་པའི་གི་ཏེ་ང་བཅས་ར་མི་སེར་ག་ར་གིས་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་དངུལ་ཁང་ཚུ་གི་ཁ་ཐུག་ལས་ཨ་ཙི་ཙི་ད་ལྟོ་དེ་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ཨ་ཙི་ཙི་ཐེམ་ཆགས་མི་འདི་ཏེ་དེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ཨ་ནི་ཚུ་གི་སྙན་ཞུ་འདི་གཞུང་ལུ་ལྷོད་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཁ་ཙ་ང་ཞུ་དོ་བཟུམ་སྦེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཞལ་འཛོམས་ཅིག་གནང་སྟེ་གིས་སྦེ་ཏེ་དེ་ནང་ལུ་ད་དང་པ་ཅིག་གི་ཁྱེད་དངུལ་ཁང་ཚུ་ལུ་སྟབས་མ་བདེཝ་ག་ཅི་ཡོདཔ་སྨོ་ཟེར། ཏེ་སྟབས་མ་བདེཝ་ཏེ་ཉེན་ཁ་ཁྱེད་ལུ་ཆེ་སོངམ་ཨིན་ན་ཟེར། ཏེ་དེ་ཉེན་ཁ་ཆེ་སོངམ་ཨིན་པ་ཅིན་ཏེ་ལུ་ང་བཅས་ར་གསུང་གྲོས་འདི་སྦུག་ན་ཚུད་སྦེ་ཏེ་རྒྱུ་འདི་ག་དེ་སྦེ་བགོ་བཤའ་རྐྱབ་ན་དེའི་སྐོར་ལས་ལུ་སླབ་ནི་གི་གོ་སྐབས་ཡོད་ཟེར། དེ་ལས་གཉིས་པ་འདི་དངུལ་ཁང་འདི་ཚུ་ལུ་ད་ལོན་སྐྱིན་འགྲུལ་ལེན་མི་གི་མི་བརྒྱ་བརྒྱ་སྦེ་འོང་པའི་ཁ་ལས་ཁྱེད་ལུ་མི་རློབས་མ་ལངམ་ཨིན་ན་མི་སྟོབས་ཀྱིས་མ་ལངམ་ཨིན་ན་ཟེར། མ་ལང་སྟེ་འབད་ས་ཅི་རུང་ར་ཟད་འགྲོ་གཞུང་གིས་བཏང་སྟེ་གིས་སྦེ་མི་ཐེབས་བཙུགས་ཞིནམ་ད་ཏེ་ཨ་ནི་སྐྱིན་འགྲུལ་འདི་ཚུ་མགྱོགས་པ་མགྱོགས་པ་སྦེ་མར་ལས་དངུལ་ཁང་གི་ཁ་ཐུག་ལས་བཏང་ཚུགས་པའི་གི་ཐབས་ཤེས་གནས་སྐབས་སུ་སྒྲིག་གེ་ཟེར། གསུམ་པ་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ལོན་གྱི་ད་དྲི་ཤོག་འདི་ཚུ་བཀང་འབདཝ་ད་དེ་གི་སྟབས་མ་བདེཝ་ཡོད་པ་ཅིན་ང་བཅས་ར་མར་མི་སྡེ་བརྡ་བརྒྱུད་ཀྱི་ལྟེ་བ་ཟེར་ད་མི་སྡེ་གི་ཞབས་ཏོག་གི་ལྟེ་བ་མས་ལགས། ཀོ་མིའུ་ནི་ཊི་སེན་ཊར་ཟེར་ཨ་ནཱ་ལུ་མར་ཏེ་ད་མི་200་དེ་ཅིག་ཡོད་ལགས། ད་ཁོང་འདི་ཚུ་ཡང་ང་བཅས་ཀྱིས་ད་ཨ་ནི་བེངཀ་གི་ཆ་རོགས་འབད་མི་སྦེ་བཙུགས་དགོ་པས་ཟེར་ཞིནམ་ད་ལས་ཏེ་མདང་ཞག་གི་བདུན་ཕྲག་ནང་ལུ་མི་རྗེ་བློན་ཆེན་གྱིས་བཀའ་གནངམ་ཅིག་ཏེ་ད་ཁ་ཙ་ཁ་ཉིནམ་ད་རིས་མས་ལགས། ད་ཨ་ནི་འབདཝ་ད་ཉིནམ་གསུམ་ཁོང་རྒེད་འོག་200་ནཱ་ལས་ནཱ་འབོ་སྟེ་གིས་སྦེ་ཏེ་སྦྱོང་བརྡར་བྱིན་ཏེ་ད་ནཱ་ལས་ཕར་ཁ་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་སོ་ནམ་དང་སྒོ་ནོར་དང་འབྲེལ་བའི་གི་ལོན་སྐྱིན་འགྲུལ་འབུམ་10་གྱི་འོག་འཇུག་འདི་ལེནམ་ད་ལུ་དྲི་ཤོག་བཀང་ནི་ནང་ལུ་སྟབས་མ་བདེཝ་ཡོད་པ་ཅིན་ག་ར་གིས་རྒེད་འོག་ནང་བཞུགས་མི་གི་ཏེ་མི་སྡེ་ཞབས་ཏོག་གི་ལྟེ་བ་འདི་ཚུ་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ཁོང་གསུམ་ལུ་ཁོང་ཆ་ཁྱབ་ལུ་ཉིནམ་གསུམ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ད་ཁོང་གི་ཁ་ཐུག་ལས་འདི་ཚུ་ག་ར་རྒྱབ་སྐྱོར་མ་བཏུབ་སྦེ་འབད་ཚུགས་ཟེར། དེ་མིན་དོ་ཁོང་རྒེད་འོག་གི་བདག་སྐྱོང་འགོ་དཔོན་དག་པ་ཅིག་ཡང་སྦྱོང་བརྡར་བྱིན། དེ་བཟུམ་སྦེ་རྒེད་འོག་ནང་ལས་ཀྱི་ཚོགས་པ་ཡང་དག་པ་ཅིག་ཏེ་ནཱ་ལུ་ཞུ་སྟེ་གིས་སྦེ་ཁོང་ལུ་ཡང་སྦྱང་བ་བྱིན། ད་ཨ་ནི་འབདཝ་ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་མཇུག་མཇུག་ར་ཏེ་ད་གཞུང་གི་ཁ་ཐུག་ལས་ཏེ་བེངཀ་ལ་ལུ་ཅིག་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་ཚུགསཔ། ཏེ་དེ་ལས་མར་ལས་མར་ལུ་ཁོང་གི་ས་ཡིག་ཚང་འདི་ཚུ་ཡང་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ད་ང་བཅས་ར་BDBL་ཨིན་མས། ཏེ་ཨ་ནི་BDBL་ནང་ལུ་རྒྱབ་སྐྱོར་ཧེང་སྐལ་ར་འབད་དེ་གིས་སྦེ་ཏེ་ད་ཨ་ནི་དཔལ་འབྱོར་ལྷན་ཐབས་འདི་དམིགས་ཡུལ་འགྲུབ་ཚུགསཔ་སྦེ་ཏེ་ད་ང་བཅས་ཀྱིས་རྩ་འགེངས་དགོ་པས་ཟེར་ཏེ་བཀའ་གནང་སྦེ་ཏེ་ད་གཞུང་ཁ་ཐུག་ལས་བཀའ་ཨ་ནི་སྦེ་གནང་སྦེ་BDBL་གི་ཁ་ཐུག་ལས་ཏེ་ལཱ་ཨ་ཙི་རེ་ཐེབས་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། གཅིག་ཟེར་ལུ་གཅིག་ཨ་ནི་ཞུ་དགོ་ནི་མས་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཧེ་མ་གི་སྐྱིན་འགྲུལ་དང་ད་རེས་ཀྱི་སྐྱིན་འགྲུལ་འདི་ལེན་ཐངས་ར་མི་འདྲ་ཡི་ཟེར་མི་གིས་སྐྱོན་བརྗོད་ཅིག་འདི་འབདཝ་ཨིན་པས་ཟེར་མི་གིས་གནམ་མེད་ས་མེད་བརྗེད་ཁ་ཤོརཝ་མས་ལགས། དེ་གུ་གཅིག་འདི་ནཱ་ལས་སོང་སྟེ་དངུལ་ཁང་གིས་ཧེ་མ་སྐྱེད་ལས་འབད་རུང་མཐོ་དྲགས་དེ་ལས་གཏའ་མ་འབད་རུང་ཡོད་པའི་གི་སྐྱིན་འགྲུལ་སྦེ་ད་རེས་ཀྱི་འབདཝ་ད་ཉེན་ཁ་སྲིད་ཅིག་སུ་ཅིག་མེན་ནོ། ཏེ་དངུལ་ཁང་ཚུ་གིས་ད་བཅུག་སུ་ཅིག་སྦེ་སྡོད་མི་འདི་འདི་མེན་པས་ག་ཟེར་ལགས། ལགས་ལགས། མ་པ་ནཱ་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་སྐྱིན་འགྲུལ་བྱིན་ཐངས་འདི་ཅོག་ར་འཐད་ལགས། དེ་འབདཝ་ད་ད་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ལགས། ད་ལྟོ་གི་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འདི་གཏའ་མ་མེད་ལགས། ད་གཏའ་མ་མེདཔ་ད་ར་ཉེན་ཁ་ཆེ་ཤོས་ཅིག་སྦེ་བརྩིཝ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་སྐྱིན་འགྲུལ་འབག་ནི་བྱིན་ནི་དང་འབག་ནི་འདི་འཇམ་ཤོས་ཅིག་མས་པ་ལགས། ད་སྐྱིན་འགྲུལ་ལཱ་ཁག་འདི་ར་སྐྱིན་འགྲུལ་ལེན་ནི་འདི་མས་པ་ལགས། ད་སྐྱིན་འགྲུལ་བཏབ་མ་བཏུབ་ད་ར་དེ་NPL་ཟེར་སྨོ་ལགས། ད་ག་གིས་ཡང་མ་མཁྱེནམ་ཅིག་མེད་ལགས། དེ་ལས་ད་NPL་ཟེར་སླབ་ཞིནམ་ལས་ད་ནཱ་གིས་ཡང་མཁྱེན། ང་བཅས་དངུལ་ཁང་འདི་ཚུ་ལུ་ཡང་ཉེན་ཁ་ཆེ་ལགས། ག་ཅི་སྨོ་ཟེར་བ་ཅིན་ན་ཧིང་འདི་ཅིག་བལྟ་བ་ཅིན་ད་ང་བཅས་ཀྱི་BDBL་ཟེར་National CSI Bank་ཟེར་ཏེ་RICBL་ཟེར་ཨ་ནི་དངུལ་ཁང་གསུམ་ད་ང་བཅས་ཀྱིས་སྐྱིན་འགྲུལ་མ་པ་ལས་བྱིན་ད་མ་ཆོགཔ་སྦེ་བཟོ་ད་ཡི་ལགས། ཀེ་རེ་ཌིཊ་མོ་ར་ཊོ་རི་ཡམ་ཟེར་ལགས། ད་ང་བཅས་ཀྱིས་འདི་ད་ཅིག་འདྲཝ་ཅིག་སྦེ་ཞུ་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་ཚུ་ཡང་ད་མ་རྩ་འདི་གཞུང་ལས་བྱིན་མི་ཟེར་སྒྲིག་གཞི་དང་མ་འཁྲིལ་བར་ཨ་ནེ་སྦེ་ར་བཏང་ད་པ་ཅིན་མཇུག་མཐའ་མ་སྐྱིན་འགྲུལ་འདི་བཏབ་མ་བཏུབ་པ་ཅིན་ཉེན་ཁ་ག་ལུ་ཕོག་ནི་སྨོ་ཟེར་ལགས། ཨ་ནི་མས་ལགས། དེ་ལས་ང་བཅས་ཀྱིས་ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་གསརཔ་འདི་ཚུ་ཡང་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ཡང་ད་བལྟ་དགོ་པས་ལགས། ག་དེ་སྦེ་འགྱོ་དོ་བས་ག། ག་ཅི་སྨོ་ཟེར་བ་ཅིན་ད་ང་བཅས་ཧེ་མ་སྐྱིན་འགྲུལ་བྱིན་མི་གི་National CSI Bank་ཟེར་ལགས། ད་སྐྱེད་འདི་འབད་བ་ཅིན་བརྒྱ་ཆ་2་སྦེ་བྱིན་ཡི་ལགས། དེ་ལས་ང་བཅས་ཀྱི་NCGS་ཟེར་ལགས། གོ་ཝར་མེནཊ་གཞུང་གི་རོགས་ ག་རན་ཊི་བཙུགས་སྦེ་ཡང་དངུལ་འབྲེལ་ཨ་ནི་སྐྱིན་འགྲུལ་བྱིན་ཡི་ལགས། དེ་འབདཝ་ད་ད་ལྟོ་བལྟ་བ་ཅིན་ཨ་ནི་སྐྱིན་འགྲུལ་འབག་མི་འདི་ཚུ་བཏབ་མ་བཏུབ་སྦེ་ད་NPL ཉེན་ཁ་ཆེ་ཤོས་ཅིག་ཨ་ནི་སྐྱིན་འགྲུལ་བྱིན་མི་འདི་ཚུ་ནང་ལས་ཨིན་ཟེར་ལགས། ད་ང་བཅས་དངུལ་ཁང་འདི་ཚུ་གིས་ཨ་ནི་བཟུམ་ནང་རྒྱབ་སྐྱོར་མེད། སྐྱིན་འགྲུལ་མི་བྱིན་ཟེར་མེན་ལགས། དེ་འབདཝ་ད་སྒྲིག་གཞི་དང་འཁྲིལ་ཏེ་བྱིན་དགོཔ་འདི་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དོན་ལས་སྐྱིན་འགྲུལ་ཅིག་བྱིན་བཞག། མཇུག་མཐའ་མ་ཉེན་ཁ་ཆེ་ཤོས་ནང་འཛུལ། དེ་ལས་སྐྱིན་འགྲུལ་འདི་མ་པ་ལས་བྱིན་མ་ཆོགཔ་སྦེ་འགྱོ་བ་ཅིན་ཉེན་ཁ་ཨ་ནི་བ་ཆེཝ་ཅིག་མིན་འདུག་པ་ལགས། ཨ་ནི་གིས་ལགས། དེ་ལས་ད་བཙན་བྱོལ་ཞུ་དོ་བཟུམ་སྦེ་ང་བཅས་རྒྱལ་གཞུང་གི་ལས་དབང་འཛིན་གྱི་རྒྱབ་སྐྱོར་མེན་མེན་ལགས། ང་བཅས་གཞུང་ལུ་ཡང་རྒྱབ་སྐྱོར་ཡོད། ད་རུང་གཞུང་གི་དམིགས་ཡུལ་འདི་ལེགས་ཤོམ་ཨིན་མས་ལགས། ད་ESP ཟེར་མི་རྣམས་ག་ར་གིས་མཁྱེན་ལགས། སོ་དེ་འབདཝ་ད་ད་ང་བཅས་ཀྱིས་ཨ་ནི་སྦེ་མེན་པ་ལགས། ད་BDBL ཟེར་མི་འདི་ཧེ་མ་ལས་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་བྱིན་སྡོད་ནི་འདི་གི་སྦྱང་བ་རིག་པ་འབད་རུང་ཁོང་གིས་ཨ་ཕི་ནང་ཡོད་ལགས་མཁས་མཆོག། དེ་འབདཝ་ད་དངུལ་ཁང་སོ་སོ་གིས་ད་འབད་བ་ཅིན་ཨ་ནི་བཟུམ་མཁས་མཆོག་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཡང་ད་ང་བཅས་ཀྱི་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་ཟེར་སླབ་ཅི་ཁོང་གིས་ཡང་སེམས་ཁར་ག་ཅི་འོངམ་མས་ཟེར་བ་ཅིན་ཏེ་BDBL འདི་ར་ཨིན་མས་ལགས། ད་ང་བཅས་ཀྱིས་ནཱ་ད་ཐོག་ནང་ལྟ་རུང་ཡང་ད་སྒྲིག་གཞི་བཙུགས་མི་མངམ་ར་BDBL ནང་འདུག་ཟེར་ཞུ་ནི་ཨིན་ལགས། སོ་གཅིག་འདི་ཨ་ནི་སྦེ་ཡར་སོང་ལགས། དེ་འབདཝ་ད་མི་སེར་གྱིས་མཁྱེན་དགོཔ་འདི་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་གི་རྒྱབ་སྐྱོར་མེད་པ་སྦེ་མེན་ལགས། ད་འགོ་བཙུགསཔ་ད་འདི་བཙན་བྱོལ་ཞུ་དོ་བཟུམ་ཨིན་ལགས། འགོ་བཙུགསཔ་ད་འདི་ག་ར་འབད་རུང་ལས་རིམ་གསརཔ་འབད་ནི་འདི་མགུ་འཐོམ་མས་པ་ལགས། ལགས་ལགས། ད་འགོ་བཙུགས་ཅི་བཙུགས་ཅི་འབདཝ་ད་ད་ཤུལ་མ་གི་ཟླཝ་ནང་དེ་ལས་ཨ་ནི་དབྱིན་ཟླ་12པ་ནང་འབད་བ་ཅིན་དེ་ལས་རོགས་སྒྲིག་གཞི་བཙུགས་མི་ཡང་མངམ་སྨོ། དེ་ལས་ང་བཅས་ཀྱི་ད་དངུལ་ཁང་འདི་ཚུ་ནང་ལས་དེ་ལས་ཨེ་པུ་རུ་ཝལ་ཟེར་ཞུ་མི་སྨོ་ལགས། ཨ་ནི་བཟུམ་མའི་མངམ་ཐོན་འོང་ལགས། ཨ་ནི་བཟུམ་འབདཝ་ད་ད་ཁ་ཙ་ཁ་ཉིནམ་ཧབ་ཏ་ནང་ཡང་ང་བཅས་ད་ཨ་ནི་ཞལ་འཛོམས་ཅིག་ཡང་འབད་ཡི་ལགས། དངུལ་ཁང་འདི་ཚུ་དང་གཅིག་ཁར། ད་ཁྱེད་ཀྱིས་ESP གི་སྐྱིན་འགྲུལ་བྱིན་ནི་ནང་འདི་དཀའ་ངལ་འབད་བ་ཅིན་ག་ཅི་ར་འདུག་ག་ཟེར་ལགས། ཏེ་དཀའ་ངལ་ཡོད་པ་ཅིན་གཞུང་དང་གཅིག་ཁར་ད་ཨ་ནི་ཁ་སླབ་དགོ་རུང་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱིས་སླབ་གེ་ཟེར་ལགས། ཨ་ནི་བཟུམ་རྒྱབ་སྐྱོར་འབད་དོ་ལགས། དེ་ལས་ད་ད་རེས་ནངས་པ་ང་བཅས་CC སེན་ཊར་དང་LG ལི་ཌརསི་ཟེར་ལོ་ཀཱལ་གོ་ཝར་ནེནསི་ལི་ཌརསི་འདི་ཚུ་ལུ་སྦྱོང་བརྡར་བྱིན་མས་པ་ལགས། ཨ་ནི་ནང་ཡང་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལས་མཁས་མཆོག་ཡོད་ལགས། མཁས་མཆོག་གིས་སྦེ་ད་ཁོང་གིས་ག་ཅི་ཧ་མ་གོ་ཡི་ན་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་བཟུམ་འབདཝ་ད་ང་བཅས་ཀྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ནཱ་ལུ་ར་ཞུ་དགོ་ནི་མས་ལགས། གཞུང་ལས་ད་ཨ་ནི་བཟུམ་མའི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ལེན་སྦེ་དངུལ་ཁང་ལུ་སྤྲོད་སྐྱིན་འགྲུལ་བཏང་བཅུག་ནི་ཟེརཝ་ད་ཟམ་རྐྱབ་མི་འདི་རྒྱལ་གཞུང་དངུལ་ལས་དབང་འཛིན་ཨིན་པས་ཟེར། རྒྱལ་གཞུང་དངུལ་ད་ལྟོ་ནཱ་ལས་གསལ་བོ་ཨིན་པས། སྐྱེད་ཡང་ཉུང་བའི་གི་ཁར་ལུ་གཏའ་མ་མེདཔ་ད་ཉེན་ཁ་འདི་ལྕི་སུ་ཅིག་ཡོད་ཟེར། ཉེན་ཁ་ལྕིཝ་ཨིནམ་འདི་ཧེ་མ་ལས་མཁྱེན་པ་ཅིན་དེ་སྒང་གསུང་གྲོས་ཅིག་ག་ནི་མ་བྱུང་ག་ཟེར་ལགས། གཞུང་ལས་བར་ན་ལུ་འཛུལ་སྦེ་དངུལ་ཁང་ལུ་མ་སྤྲོད་པའི་གི་ཧེ་མ། ད་ཨ་ནི་ནང་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་ཐོབ་མི་འདི་ཚུ་འདི་ད་ཁ་སླབ་དགོཔ་ཁག་ཆེ་བས་ལགས། ཨ་ནི་འདི་ང་བཅས་ཀྱིས་གཞུང་དང་གཅིག་ཁར་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་སྐྱིན་འགྲུལ་འདི་ཁ་སླབ་ད་ང་བཅས་ཧིང་སངས་ས་སྦེ་ཞུ་ཡི་ལགས། ཨ་ནི་འབད་ནི་འདི་གིས་ད་ལྟོ་གི་སྐྱིན་འགྲུལ་གྱི་ལས་རིམ་ནང་འབད་བ་ཅིན་ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་གེ་ཊར་ཟེར་ཞུ་མས་ལགས། ད་ཨ་ནི་བཟུམ་སོ་ནམ་ལཱ་འབད་མི་གི་སྒོ་ནོར་གྱི་ལཱ་འབད་མི་གི་དོན་ལས་ད་ཁོང་གིས་ཚོང་ལཱ་འབད་ཞིནམ་ལས་ཚོང་ལཱ་འབད་མི་གི་ད་མར་ཀེ་ཊིང་ཟེར་ཞུ་མས་ལགས། ཨ་ནི་ཚུ་ག་དེ་སྦེ་ཆ་རོགས་འབད་ཚུགས་ག། ཨ་ནི་ཚུ་ག་ར་ཧིང་སངས་ས་སྦེ་ཁ་སླབ་ཅི་ལགས། ད་ཧེ་མ་འབད་བ་ཅིན་ད་ང་བཅས་ནེ་ཤ་ནཱལ་CSI བེངཀ་དང་ཨ་ནི་ཚུ་གིས་ད་དཀའ་ངལ་བྱུང་མི་ད་ཉེན་ཁ་ཅིག་ནང་འཛུལ་མི་གི་ད་རྐྱེན་ངོ་མ་འདི་ར་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་བྱིན་ནི་གུ་རྐྱངམ་ཅིག་སྡོད་ནུག་པ་ལགས། སྐྱིན་འགྲུལ་བྱིན་ཞིནམ་ལས་ད་སྐྱིན་འགྲུལ་ཨ་ནི་འབག་མི་འདི་ག་ཏེ་བཏང་ཡི་ག་ཟེར་བ་ཅིན་གནམ་མེད་ས་མེད་ཅིག་མི་ཤེས་པས་པ་ལགས། ཨ་ནི་བཟུམ་དེ་ལས་ད་ལྟོ་གི་ད་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འབད་བ་ཅིན་སྐྱིན་འགྲུལ་བྱིན་ཞིནམ་ལས་ཡང་ད་ག་དེ་སྦེ་བསྐྱར་ཞིབ་འབད་དགོཔ་ཨིན་ན་ལྟ་རྟོག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ཧིང་སངས་ས་སྦེ་ཡོད་ལགས། ད་ང་བཅས་ཀྱི་CC སེན་ཊར་དང་ཨ་ནི་ཚུ་གིས་རྒྱབ་སྐྱོར་འབད་དགོ་པས་ལགས། སོ་ཨ་ནི་འབདཝ་ད་གཞུང་དང་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་དེ་ལས་སྐྱིན་འགྲུལ་ལེན་མི་འདི་ཚུ་ག་ར་ཁ་འཆམ་དགོ་པས་པ་ལགས། ད་སྐྱིན་འགྲུལ་འབག་ནི་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་འབག་ནི་འདི་འཇམ་པས། དེ་འབདཝ་ད་སྤྲོད་ནི་གུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ནཱ་མདོ་ཆེན་ལུ་ཞུ་དགོ་ནི་མས་ཟེར། དང་པ་ར་ནི་གནས་ཚུལ་ཅིག་ད་ཤ་ད་རིས་ཀྱི་དབྱིན་ཟླ་10པའི་གི་དབྱིན་ཚེས་8ཚུན་ཚོད་ཀྱི་གནས་ཚུལ་ཅིག་ད་ཤ་ང་བཅས་མི་སྡེ་བརྡ་བརྒྱུད་དང་ང་བཅས་གཞུང་གི་ཞལ་འཛོམས་ནང་ལུ་ཐོབ་ཅི་ཟེར། ཨ་ནི་འབདཝ་ད་ལུ་ཞུ་ཡིག་ཕུལ་མི་འདི་འབད་བ་ཅིན་193ལས་བརྒལ་མིན་ནུག། སྐྱིན་འགྲུལ་ཆ་འཇོག་འབད་དེ་གི་སྦེ་ལག་པར་ཏི་རུ་ཐོབ་ལས་འགུལ་འགོ་བཙུགས་མི་འདི་འབད་བ་ཅིན་12་ར་ཨིན་པས་ལགས། ཏེ་ཏི་རུ་ལས་བཅད་སོང་པ་ཅིན་ས་ཡ་803་ལས་བརྒལ་མིན་འདུག་ཟེར། ཨ་ནི་འབདཝ་ད་དེ་ཚེ་མི་རྗེ་བློན་ཆེན་གྱིས་ག་ཅི་བཀའ་གནང་དེས་ཟེར་བ་ཅིན་ད་བསྟུན་གྲོས་རྐྱབ་ང་བཅས་མཉམ་འབྲེལ་གྱི་སྒོ་ལས་ལཱ་འབད་ནི་འགོ་བཙུགས་དོ། དུམ་གྲ་ཅིག་དྲག་འོང་ཟེར་གྱི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས་ཟེར། ད་རེས་འབདཝ་ད་ང་ར་གི་རེ་བ་ལས་འབད་རུང་གནས་ཚུལ་འདི་དུམ་གྲ་ཅིག་ཡར་མ་འགྱོ་ག་མནོ་བའི་གི་རེ་བ་ཅིག་བསྐྱེད་དོ་ལགས། ཨ་ནི་འབདཝ་ད་ད་རེས་ཀྱི་གནས་ཚུལ་ཅིག་ག་དེ་སྦེ་འདུག་ག་ཟེར། ད་ལགས་བཀའ་དྲིན་ཆེ་ལགས། ད་ཁ་ཙ་ཁ་ཉིནམ་འབད་བ་ཅིན་ང་བཅས་དབྱིན་ཟླ་འདི་གི་དབྱིན་ཚེས་8་དེ་ཅིག་ལུ་མེན་སྨོ་ལགས། དབྱིན་ཟླ་འདི་གི་དབྱིན་ཚེས་8་དེ་ཅིག་ལུ་འབད་བ་ཅིན་ང་བཅས་ཀྱི་སྐྱིན་འགྲུལ་འདི་ཡོངས་བསྡོམས་ས་ཡ་8་འབུམ་འབད་བ་ཅིན་82་དེ་ཅིག་ལས་བརྒལ་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་ད་རེས་ཧ་ལམ་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ད་རེས་ད་དབྱིན་ཚེས་23་མས། ད་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ཏེ་ད་སྐྱིན་འགྲུལ་འདི་ཧ་ལམ་ས་ཡ་30་དེ་ཅིག་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་སོ་ནམ་དང་སྒོ་ནོར་དེ་ལས་བཟོ་གྲྭ་ཆུང་བ་ཨ་ནི་ཚུ་ནང་འབད་བ་ཅིན་ས་ཡ་30་འབུམ་འབད་བ་ཅིན་300་དེ་ཅིག་གི་རྩིས་བཏང་ནུག་ཟེར་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ཨ་ནི་ཝིན་ཌོ་ཊུ་ཟེར་ད་ཅི་ནཱ་ལས་ང་བཅས་ར་མེ་ཌམ་ཨུ་རྒྱན་གྱིས་ཞུ་མི་འདི་ཨ་ནི་མས་ལགས། ཝིན་ཌོ་ཊུ་ཟེར་མི་འདི་ད་NPL་ནང་ཡོད་མི་གི་ད་རེས་སྐྱིན་འགྲུལ་བཏབ་མ་ཚུགས་པར་སྦེ་ཡོད་མི་གི་ལས་འགུལ་འདི་ཚུ་མས་ལགས། སྐྱིན་འགྲུལ་ལོག་བཏབ་མ་ཚུགས་པར་ཏེ་NPL་ནང་འཛུལ་ཏེ་ཡོད་མི་འདི་ཚུ་ད་ནཱ་ལས་ཕར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་གསུང་གྲོས་གནང་སྟེ་གི་སྦེ་ཨ་ནི་ལས་འགུལ་འདི་ཚུ་ཐེངས་པོ་ཅིག་འབད་ཟེར་ཏེ་ནད་ཡམས་ཀོ་བིཌ་ཀྱིས་སྦེ་ལཱ་འགྱོ་མ་བཏུབ་མས། ད་ནཱ་ལས་ཕར་ཏེ་དོ་རུང་ར་ལོག་སླར་ཡང་ལྷོང་སྟེ་གི་སྦེ་ཏེ་ཁེབ་ས་བཟོ་ཚུགས་པའི་གི་གནས་སྟངས་ཅིག་ཡོད་པ་ཅིན་ཨ་ནི་ཚུ་ལུ་ལོན་བྱིན་དགོཔ་སྦེ་ཨིན་ལགས། ད་ཨ་ནི་ནང་ལོན་འདི་ད་ཅི་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་མི་འདི་ཨ་ནི་ཨིན་མས་ལགས། ད་ཨ་ནཱ་ལུ་སྐྱེད་འདི་བརྒྱ་ཆ་4་མས་ལགས། གཞུང་གི་ཁ་ཐུག་ལས་བརྒྱ་ཆ་4་གི་རྒྱབ་སྐྱོར་གནང་འོང་ལགས། ད་སྐྱེད་འདི་བརྒྱ་ཆ་10་འབད་བ་ཅིན་བརྒྱ་ཆ་6་འདི་ལྷག་འགྱོ་དྲུག་འདི་རང་གིས་བཏབ་དགོ་ལགས། ཏེ་བརྒྱ་ཆ་16་འབད་བ་ཅིན་ལྷག་འགྱོ་བརྒྱ་ཆ་12་འདི་རང་གིས་བཏབ་དགོ་ལགས། ཨ་ནི་བཟུམ་སྦེ་འདི་འོང་ལགས། ཨ་ནི་འབདཝ་ད་ཨ་ནི་ནང་ལུ་ད་རེས་ཚུན་ཚོད་ཧ་ལམ་ས་ཡ་66་དེ་ཅིག་ཏེ་ཨ་རུ་དངུལ་ཁང་འདི་ཚུ་གི་ཁ་ཐུག་ལས་ཆ་འཇོག་གནང་ནུག་ཟེར་ཞུ་ནི་ལགས། ཨ་ནི་ད་འབུམ་འབད་བ་ཅིན་ཧ་ལམ་660་དེ་ཅིག་མས་ལགས། ད་ཨ་ནི་འབདཝ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་ཆོས་རྒྱུགས་ཨ་ལུ་གི་ཆོས་རྒྱུགས་བཟུམ་སྦེ་ད་མཇུག་བསྡུ་མས། ད་ལྟོ་འགོ་བཙུགས་པའི་སྒང་ཨིན། ཏེ་ཨ་ནི་འབདཝ་ད་ད་ཏེ་ད་འཐུས་ཤོར་སོང་བའི་གི་གྲངས་སུ་སྦེ་བཙུགས་ནི་གི་ཨ་ཙི་ཙི་ཧ་མ་ར་ག་ཟེར་ཞུ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ནཱ་ལས་གནས་ཚུལ་ཅིག་གསུངས་དོ། ད་གྱངས་ཁ་ལས་བྱས་རུང་ཏི་རུ་གི་གྱངས་ཁ་ལས་བྱས་རུང་དེ་ལས་ཞུ་ཡིག་གི་གྱངས་ཁ་ཆ་འཇོག་འབད་མི་གི་གྱངས་ཁ་ལས་བྱས་རུང་བདུན་ཕྲག་གཅིག་གི་ནང་འཁོད་ནང་ཧ་ལམ་ལོག་ལྟབ་ཀྱི་རྩིས་ར་ཡར་སེང་ཡར་སོང་འདུག། ཨ་ནི་འབདཝ་ད་ཡར་རྒྱས་འགྱོ་སྟེ་འཐུས་ཤོར་བའི་གྲལ་ཁར་སྦེ་ང་ངོས་ལེན་མེད་པས་ཟེར་ཞུ་ནི་ལགས། གཅིག་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། ད་ད་ཅི་ནཱ་མདོ་ཆེན་གྱིས་ག་ཅི་གསུངམ་མས་ཟེར་བ་ད་BDBL་འབྲུག་གོང་འཕེལ་དངུལ་ཁང་འདི་བཟུམ་ཅིག་འབད་བ་ཅིན་ཧེ་མ་ལས་འབད་འབདཝ་གི་ཉམས་མྱོང་ཡོདཔ་སྦེ་ནཱ་ནི་ཁྱེད་ར་གིས་ཞལ་གྱིས་བཞེས་དེས་པ་སྨོ་ལགས། དེ་ལས་གཞུང་གི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་གནང་དོ་འོང་ནི་མས་ཟེར། ཨ་ནི་འབདཝ་ད་དངུལ་ཁང་ལ་ལུ་ཅིག་ཨིན་པ་ཅིན་འདི་ཅིག་ཡང་འབད་འབདཝ་མིན་འདུག་ལགས། དངུལ་ཁང་བསྡོམས་ཀྱིས་བདུན་འདུག་ལགས། ང་གཅིག་གཉིས་ཅིག་མིང་བཏོན་ཞུ་ད་པ་ཁྱད་མིན་འདུག་ཟེར། དངུལ་ཁང་གསུམ་དེ་ཅིག་གིས་གནང་ནུག་རོ། དངུལ་ཁང་ཏེ་མ་གནང་མི་འདི་PNB་ལས་ཅིག་ཡང་མ་གནང་པས། BNB་ལས་ཅིག་ཡང་མ་གནང་པས། བཀྲ་ཤིས་བེངཀ་གིས་ཅིག་ཡང་མ་གནང་པས། དེ་ལས་BIL་བཞི་དེ་ཅིག་གིས་ཅིག་ཡང་མ་གནང་པས་ཟེར། ཨ་ནི་བཞི་དེ་ཅིག་འདི་ཁོང་ཧེ་མ་ལས་སྐྱིན་འགྲུལ་གནང་གནང་བའི་གི་ཉམས་མྱོང་ཡང་མེད། ད་རེས་ལཱ་ཏེ་ཆ་འཇོག་ཡང་ཅིག་ཡང་མ་འབད། སྐྱིན་འགྲུལ་ཡང་ཅིག་ཡང་མ་གནང་པ་ཅིན་དེ་སྦེ་ར་བཞག་ནི་ཨིན་ན་ཟེར། དེ་ཚུ་འདི་སྒོ་བསྡམ་དོ་རུང་བཏུབ་པས་མེན་ན་ཟེར། འབད་ཚུགས་མི་གིས་འབད་བ་ཅིན་གྲུབ་འབྲས་ཅིག་ཐོན་འོང་མེན་ན་ཟེར། ལགས་ལགས། ད་ཐོག་དང་འཁྲིལ་བ་ཅིན་ལགས་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་འབྲུག་BDBL་ལགས། BDBL་གིས་ད་མཐོ་ཤོས་ཅིག་སྦེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨེཔ་ལི་ཀེ་ཤཱན་གྱི་ཐད་ཁར་འབད་རུང་ཡང་BDBL་གིས་མཐོ་ཤོས་ཅིག་སྦེ་ལགས། ད་ཝིན་ཌོ་དང་པམ་ནང་འབད་བ་ཅིན་298་ཨ་ནེམ་ཅིག་ཐོབ་ནུག་ལགས། ཨ་ནེམ་ཅིག་ཐོབ་མི་ནང་ལས་ཁོང་གིས་37་དེ་ཅིག་ཨེཔ་རུབཌ་ཨ་ནི་གནང་ད་ནུག་ཟེར། ལགས། དེ་ལས་སོ་སོ་ད་དངུལ་ཁང་འདི་ཚུ་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཁོང་ཧེ་མ་ལས་ད་སོ་ནམ་དང་སྒོ་ནོར་གྱི་ནང་སྐྱིན་འགྲུལ་བྱིན་བྱིནམ་གྱི་མེན་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཏའ་མ་མེད་ནི་འདི་གིས་ཨ་ཙི་ཅིག་ཉེན་ཁ་ཆེ་ཤོས་ཅིག་སྦེ་ཏེ་ཧེ་མ་ལས་ད་ཉམས་མྱོང་མེད་ནི་འདི་གིས་ཨ་ཙི་ཅིག་ཁོང་དུས་ཚོད་འགོརཝ་མས་ལགས། དེ་འབདཝ་ད་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་འཕྲལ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 ་ར་ང་བཅས་འཛོམས་འདུ་འབད་འབདཝ་ད་ད་སོ་སོ་དངུལ་ཁང་འདི་ཚུ་གིས་ཡང་ ཤུལ་མམ་གྱི་ཟླཝ་ནང་འདི་ད་མ་པ་ལས་ར་སྐྱིན་འགྲུལ་འདི་བཏང་ཟེར་ཞུ་ནི་སྦེ་ཨིན་ལགས། ད་འབད་བ་ཅིན་སྒོ་བསྡམ་དགོ་པའི་གནས་སྟངས་འདི་མེད་ཤ་ནི་མེད་ལགས། ཨ་ནི་འདི་མེད་ལགས། བཀའ་དྲིན་ཆེ་ལགས། ལན་ངོ་མ་དགོཔ་འདི་འདི་ཨིན་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་མ་གནས་ཚུལ་མཇུག་བསྡུ་སྦེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nduser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེའི་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགུ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsapt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོའི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་90000སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་ལ་ཡ་ལུ་རྒྱལ་འཛིན་ལཱ་ཁག་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་ཡི། ཁ་ཙ་གདུང་བསམ་རྩི་ས་ལས་འཛིན་གྱི་འཕྲུལ་ཁང་གི་ཆ་ཤས་ཅིག་གི་འགྱུར་མི་ལུ་བརྟེན་ཏེ་རྩི་ས་ཕར་ཚུར་བཏང་ནི་གི་ལཱ་དེ་ཟླཝ་གཅིག་དེ་ཅིག་གི་ཐོག་ལུས་ནི་བཟུམ་ཅིག་འདུག། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ཐའི་ལེནཌ་དང་མཱལ་དིབས་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ལ་ཡ་ལུ་རྒྱལ་འཛིན་ལཱ་ཁག་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་དུས་སྟོན་འདི་ནང་བློན་ཆེན་དང་ལྡོག་ཕྱོགས་འགོ་ཁྲིདཔ་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་ཡོདཔ་ཨིན་མས། ཏེ་རྒྱལ་འཛིན་ལཱ་ཁག་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལུ་གཞན་མི་རྫོང་ཁག་ཚུ་ནང་ལས་ས་ཁག་མཐོ་ས་ལས་ཕར་སྡོད་མི་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དུས་སྟོན་བརྩི་སྲུང་འབད་སའི་རྟེན་འབྲེལ་ཐང་ནང་རང་ལུགས་ཆིབས་གྲལ་བརྩམས་ཏེ་ཕེབས་བསུ་ཞུ་ཡོདཔ་ཨིན། དེ་ལས་ལ་ཡ་གི་མི་སེར་ཚུ་གིས་མི་དབང་མཆོག་ལུ་འབུལ་བ་ཚུ་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་དུས་སྟོན་དེ་ཁར་འཛོམས་མི་མི་སེར་ཚུ་ལུ་ཉི་མའི་ལྟོ་ཁ་ཡང་གནང་ཡི། དུས་སྟོན་འདི་ནང་རྩེད་རིགས་ཀྱི་ལས་རིམ་ལོ་ལྟར་ལ་ཡ་གི་བང་རྒྱུག་དང་གཉའ་རྒོད་འགྲན་བསྡུར་དེ་ལས་རྟ་རྒྱུག་དང་རྒྱན་ཤོག་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་ལ་ཡ་གི་བང་རྒྱུག་ནང་ལུ་ལ་ཡ་ལས་ཀརྨ་ཆོས་སྒྲོན་གྱིས་ཨང་དང་པ་ཐོན་ཡོདཔ་ད་དེ་ཡང་མོ་གིས་ཀི་ལོ་མི་ཊར་25གི་བང་རྒྱུག་འདི་དུས་ཡུན་ཆུ་ཚོད་ཕྱེད་དང་གསུམ་མ་ལངམ་ཅིག་ནང་མཇུག་བསྡུ་ཡོདཔ་ཨིན་མས། དེ་ལས་ཕོ་སྐྱེས་ཀྱི་དབྱེ་ཁག་ནང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་དང་པ་ཐོན་ནུག། ཏེ་ཁོ་གིས་ཀི་ལོ་མི་ཊར་25འདི་དུས་ཡུན་ཆུ་ཚོད་2མ་ལངམ་ཅིག་ནང་མཇུག་ཚུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་ལ་ཡ་གི་མི་སེར་ཚུ་གིས་མི་དབང་མཆོག་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ཡི་ཟེར་བཤད་ཅི། དུས་སྟོན་དེ་ནང་རྒྱལ་སྤྱིའི་ཨ་ལུའི་མ་དངུལ་ལས་རིམ་བརྒྱུད་དེ་ཐིམ་ཕུག་ལས་སློབ་ཕྲུག་ཚུ་གིས་ལ་ཁ་མཐོ་སའི་མི་སེར་ཚུ་ལུ་ཕན་ཐོགས་པའི་གནམ་གཤིས་དང་སོ་ནམ་གྱི་བཟོ་བཀོད་ཚུ་འགྲེམས་སྟོན་འབད་ནུག། དེ་དང་གཅིག་ཁར་དུས་སྟོན་དེ་ནང་རྫོང་ཁག་10གི་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་གིས་ཁོང་རའི་རང་ལུགས་ཀྱི་ཞབས་ཁྲ་དང་ལས་རིམ་ཚུ་ཕུལ་ཡོདཔ་ཨིན་མས། དེ་བཟུམ་སྦེ་ཁོང་གི་མི་ཚེའི་གནས་སྟངས་དང་ལམ་སྲོལ་དེ་ལས་ལ་ནོར་གྱི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། ཏེ་ཉིནམ་གཉིས་ཀྱི་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་མཁའ་འགྲུལ་ལས་འཛིན་གྱི་གནམ་གྲུ་ཧེ་ལི་ཀོབ་ཊར་གསརཔ་གཉིས་པ་འདི་རྒྱལ་ཁབ་ནང་ལྷོད་དེ་ཏེ་གནམ་གྲུ་འདི་གི་ཨང་འདི་A5BHV ཟེར་ཐོ་བཀོད་འབད་ནུག། ཏེ་གནམ་གྲུ་འདི་ཡང་དུས་ཅི་སྤྱི་ཟླ་བདུན་པའི་ནང་ལུ་གནམ་གྲུ་གསརཔ་དང་པ་ལྷོད་མི་འདི་དང་ཆ་འདྲཝ་སྦེ་ལྷོདཔ་ཨིན་མས། ཏེ་དེ་འབདཝ་ལས་ད་རེས་འབྲུག་མཁའ་འགྲུལ་ལས་འཛིན་ལུ་གནམ་གྲུ་ཧེ་ལི་ཀོབ་ཊར་བསྡོམས་ཀྱིས་གསུམ་ཡོདཔ་ཨིན་མས། ཏེ་གནམ་གྲུ་ཧེ་ལི་ཀོབ་ཊར་དེ་ནང་འཕྲུལ་ཆས་ཀྱི་མཐུན་རྐྱེན་ཚུ་ཡང་མ་འདྲཝ་སྦེ་ཡོདཔ་ལས་མི་སྐྱེལ་འདྲེན་འབད་ནི་དང་ཏེ་ས་ཆ་ཚུ་བལྟ་ནི་དེ་ལས་གསོ་བའི་ཞབས་ཏོག་གི་དོན་ལུ་འོས་འབབ་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་སྐྱིན་འགྲུལ་ལེན་ནི་གི་བྱ་རིམ་ཚུ་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་མི་སྡེ་ལྟེ་བ་ལག་ལེན་འཐབ་མི་184ལུ་ཏེ་ཉིནམ་གསུམ་གྱི་རིང་སྦྱོང་བརྡར་ཅིག་བྱིན་ཡོདཔ་ཨིན་མས། ཏེ་སྦྱོང་བརྡར་དེ་ཡང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཧེ་མའི་ཟླཝ་ནང་སྐྱིན་འགྲུལ་གྱི་བྱ་རིམ་ཚུ་འགོ་བཙུགས་ཞིནམ་ལས་ཚུར་ཏེ་སྐྱིན་འགྲུལ་གྱི་ཞུ་ཡིག་ཚུ་ཆ་འཇོག་འབད་ཚུགས་ཚུགས་ལུ་དུས་ཚོད་འགོར་དོ་ཡོད་པའི་གི་སྐོར་ལས་ཚ་གྱང་ཚུ་བཤད་པའི་གི་ཤུལ་ལུ་བྱིནམ་ཨིན་མས། ཏེ་གཟའ་མིག་དམར་ཚུན་ཚོད་སྐྱིན་འགྲུལ་གྱི་ཞུ་ཡིག་500མ་ལངམ་ཅིག་ལྷོད་ས་ལས་ཞུ་ཡིག་51རྐྱངམ་ཅིག་ཆ་འཇོག་འབད་དེ་ཡོདཔ་ཨིན་མས། སྦྱོང་བརྡར་གྱི་སྐབས་མི་སྡེ་ལྟེ་བ་གི་ལས་བྱེདཔ་ཚུ་ལུ་སྐྱིན་འགྲུལ་གྱི་ཞུ་ཡིག་འབྲི་ཤོག་ཚུ་བཀང་ཐངས་ཀྱི་སྐོར་ལས་སྟོན་ཡོདཔ་ད་དེ་ཡང་མི་ཚུ་གིས་སྐྱིན་འགྲུལ་གྱི་དོན་ལས་འབྲི་ཤོག་བཀང་ནི་དེ་གནམ་མེད་ས་མེད་ལཱ་ཁག་འདུག་ཟེར་བཤད་ཡོདཔ་ཨིན་མས། ད་ལས་ཕར་དཔལ་འབྱོར་ལྷན་ཐབས་ལས་རིམ་གྱིས་སྐྱིན་འགྲུལ་གྱི་དོན་ལུ་འགོ་དང་པ་འབྲེལ་བ་འཐབ་སའི་མི་ངོམ་དེ་མི་སྡེ་ལྟེ་བ་གི་ལཱ་འབད་མི་ཚུ་འོང་ནི་ཨིན་མས། ལས་རིམ་དེ་འགོ་བཙུགས་ཞིནམ་ལས་ཚུར་ས་གནས་གཞུང་ཚུ་དང་ཞུ་ཡིག་བཙུགས་མི་ཚུ་གིས་ཁོང་ལུ་སྐྱིན་འགྲུལ་གྱི་དོན་ལུ་ཁྱད་ཚད་ལྡན་མི་ལྡན་དང་ཞུ་ཡིག་བཙུགས་ནིའི་བྱ་རིམ་ཚུ་གི་ཐད་ལུ་རྒྱབ་སྐྱོར་དང་དང་འདོད་ཚུ་གསལ་ཏོག་ཏོ་སྦེ་དགོ་པའི་སྐོར་ལས་ཞུ་ཞུ་ས་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་འོག་ལུ་སྐྱིན་འགྲུལ་ཁག་གཉིས་སྦེ་ཡོད་ས་ལས་Concessional Credit Line ཟེར་མི་དབྱེ་ཁག་གི་འོག་ལུ་ཞུ་ཡིག་422ལྷོད་ས་ལས་གཟའ་མིག་དམར་ཚུན་ཚོད་ཞུ་ཡིག་41རྐྱངམ་ཅིག་ཆ་འཇོག་འབད་ནུག། དེ་ལས་སྐྱིན་འགྲུལ་གྱི་དབྱེ་ཁག་The Reinvigoration Fund ཟེར་མི་ནང་ཞུ་ཡིག་བཙུགས་མི་53ཐོན་ས་ལས་10ལས་བརྒལ་ཆ་འཇོག་མ་འབདཝ་ཨིན་མས། སྦྱོང་བརྡར་འབད་མི་མི་སྡེ་ལྟེ་བ་གི་ལས་བྱེདཔ་ཚུ་གིས་འོས་འབབ་ཡོད་མི་ཞུ་ཡིག་བཙུགས་མི་ཚུ་ལུ་སྐྱིན་འགྲུལ་གྱི་བྱ་རིམ་ཚུ་ལམ་སྟོན་འབད་ཚུགས་ནི་ཨིན་མས། ལས་རིམ་འདི་ལུ་མི་སྡེ་འགོ་ཁྲིདཔ་ཚུ་གིས་དགའ་ཚོར་ཤེས་ཡོདཔ་ད་ལས་རིམ་གྱི་ཧོངས་ལས་ཞུ་ཡིག་བཙུགས་མི་ཚུ་ལུ་དེ་འཕྲོ་ལས་ལན་གསལ་རྐྱབ་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཆ་རུང་ཨོན་ལའིན་ནང་བི་ཌིའོ་ཀོན་ཕ་རེནསི་རྐྱངམ་ཅིག་འབདཝ་རྐྱངམ་ཅིག་ཨ་ནཱ་འདི་གནམ་མེད་ས་མེད་ཅིག་ང་བཅས་ཀྱིས་ལེགས་ཤོམ་སྦེ་ཆ་རོགས་འབད་མ་ཚུགས་ལགས། དེ་འབདཝ་ད་ཁ་གིས་འདི་ཤེག་སྦེ་སླབ་ད་ད་པོརོབ་ལེམ་ངོ་མ་ཐོན་མི་འདི་ལགས་ཨི་ཤུ་ཅིག་འདི་ཨ་ནི་མས་ལགས། ད་ཏི་རུ་ག་དེ་སྦེ་ཐོབ་ནི་ཨིན་ན་ལ་ལུ་ཨ་ནི་ཅིག་མ་ཤེས་པར་ལགཔ་ཁར་ག་དེ་སྦེ་ཐོབ་ནི་ཨིན་ན། ཧ་ལམ་ང་བཅས་ཀྱི་ནང་ལུ་14དེ་ཅིག་འོང་ཡི་ལགས། པྲོ་ཇེཀཊ་ཨ་ནི་ལོན་ལེན་མི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་མ་པ་14ག་ར་ང་བཅས་ཀྱི་བེངཀ་ནང་ལུ་ཕར་ལུ་བསྐྱལ་འབདཝ་ད་ལུ་ད་ལྟོ་ཅིག་ཡང་ང་བཅས་ཀྱིས་ཨེ་པུ་རུབ་འདི་འགྱོ་མ་ཚུགས་པར་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱིས་ཕོརམ་ཅིག་ཕིལ་ཨཔ་རྐྱབ་སྟེ་འབད་རུང་ཕིལ་ཨཔ་རྐྱབ་སྦེ་ང་བཅས་ཀྱིས་ཕོརམ་བཀང་སྦེ་ང་བཅས་ཀྱིས་བེངཀ་ནང་འབད་བ་ཅིན་ཨ་ནི་ང་བཅས་ཀྱིས་ཟེར་བ་ཅིན་ཁོང་གིས་ལོག་བཏངམ་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་འདི་ག་ར་ཆ་ཚང་སྦེ་ཆུ་བསིལ་བ་ཉ་དམ་སྦེ་ང་བཅས་ལུ་ཨ་ནི་བཟུམ་གྱི་སྦྱོང་བརྡར་བྱིན་འབདཝ་ད་ལུ་ང་བཅས་ལོག་འགྱོཝ་ད་ལུ་མི་སེར་འདི་ཚུ་ལུ་རེ་རེ་བཞིན་དུ་ལུ་ཉིནམ་ཚར་གཅིག་ལས་བརྒལ་འོང་མ་དགོཔ་སྦེ་ང་བཅས་ཀྱིས་ཨ་ནི་བཟུམ་གྱི་ཁོང་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་ཞུ་ནི་ལགས། ཏི་རུ་ད་ལྟོ་ཧ་ལམ་ཅིག་འོང་མི་ཡོད། དེ་ལས་སྦྱོང་བརྡར་ལེགས་ཤོམ་སྦེ་མ་ཐོབ། ང་བཅས་ཧ་མ་གོ་ལགས་སྦེ་གསུམ་བཞི་དེ་ཅིག་སྒུག་བཞག་སྟེ་ལགས། ནཱ་ལས་སྦྱོང་བརྡར་བཟོཝ་ཅིག་ཕར་འགྱོ་སྦེ་དེ་ལས་ཧིང་སངས་ས་འབད་གེ་སླབ་སྦེ་ང་བཅས་ག་ར་ཧིང་སངས་ས་སྦེ་ར་བཟོ་གེ་ཟེར་སླབ་སྦེ་ཨ་ནི་སྦེ་བཞག་སྟེ་ལགས། ད་ལྟོ་ཕོརམ་འབདཝ་ད་ཨ་ཙི་ཅིག་མ་འདྲཝ་ཅིག་བཟོ་ནི་དེ་གིས་ཨ་ཙི་རེ་ལཱ་ཁག་བཏང་དེ་ལས་ཨ་ཙི་ཅིག་ནང་དོ་ཡོད། དེ་འབད་རུང་ང་བཅས་མར་སྒོ་ནོར་གྱི་འབད་བ་ཅིན་སྒོ་ནོར་གྱི་ཨིན་སྨོ་ལགས། དེ་ལས་སོ་ནམ་གྱི་འབད་བ་ཅིན་སོ་ནམ་རྒྱ་སྐྱེད་ལས་རོགས་ང་བཅས་དེ་ལས་རྒེད་འོག་ནང་ཡོད་མི་ང་བཅས་ག་ར་བསྡོམས་སྦེ་ཕར་ཚུར་བསྟུན་གྲོས་འབད་འབད་ར་བཀང་སྦེ་བཏང་ཡི་བཏང་སྟེ་དེ་ལས་ད་རིས་ནཱ་འོང་པའི་སྒང་ལས་པྲེཀ་ཊི་ཀ་ལི་སྦེ་ག་ར་འབདཝ་ད་ཧེ་མ་ཕར་དཀའ་ངལ་ཐོན་མི་དང་ག་ར་ལེགས་ཤོམ་སྦེ་ར་ཧ་གོ། དེ་ལས་ད་ལྟོ་ཧ་མ་གོ་རུང་ལོག་ལོག་ར་སླབ། དེ་ལས་ཨ་ནི་སྦེ་ཨ་ཙི་ཅིག་ཧ་ལམ་ཅིག་དེ་དཀའ་ངལ་སེལ་ཚུགས་པའི་རེ་བ་ཡོད། དངུལ་ཁང་དང་མི་སྡེ་ལྟེ་བ་དེ་ལས་ས་གནས་གཞུང་ཚུ་ལུ་སྤྱིར་བཏང་གི་སྟབས་མ་བདེཝ་གཙོ་བོ་ཅིག་མི་ཚུ་གིས་སྐྱིན་འགྲུལ་ལེན་ཞིནམ་ལས་ལཱ་འཁོར་བརྩམ་མི་གི་དོན་ལུ་མེན་པར་ལོག་ཅི་འབད་ནི་རྩིས་རྐྱབ་སྟེ་སྐྱིན་འགྲུལ་ལེན་མི་ཚུ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་དང་འཁྲིལ་བ་ཅིན་ཞུ་ཡིག་ཚུ་ཆ་མཉམ་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཙུགས་ཚར་དགོཔ་ཨིན་མས། If actually that person actually goes to the CC asking for the help to fill up the form, the one thing that person should have is a clear idea of what he's going to do for his project. If we say that if he wanted to set up the poultry farming, and then he should have the clear idea that what sort of the or poultry farming he is going to do, and then what sort of raw materials he wanted to make use of that, and then after that, having that set up the poultry farming, where is his market, and all these things he should have the all those information. དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་དང་འབྲེལ་བའི་གནད་དོན་ཚུ་གུ་གྲོགས་རམ་རེ་དགོཔ་ཡོད་མི་ཚུ་གིས་རིན་མ་ཕོག་པའི་བརྒྱུད་འཕྲིན་ཨང་1199ནང་འབྲེལ་བ་འཐབ་ཚུགས་ནི་ཨིན་མས། ད་རེས་མཇུག་བསྡུ་མི་སྦྱོང་བརྡར་འདི་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་དང་དངུལ་ཁང་ཚུ་དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱི་དངུལ་འབྲེལ་གཙུག་སྡེའི་སྦྱོང་བརྡར་སྤེལ་ཁང་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་གདུང་བསམ་རྩི་ས་ལས་འཛིན་གྱི་འཕྲུལ་ཁང་གི་ཆ་ཤས་ཅིག་གི་འགྱུར་མེད་ལུ་བརྟེན་ཏེ་རྩི་ས་ཕར་ཚུར་བཏང་ནི་གི་ལཱ་འདི་ཏེ་ཟླཝ་གཅིག་དེ་ཅིག་གི་ཐོག་ལུ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྐྱེན་ངན་འདི་ཡང་ཁ་ཙ་ནུབ་མོ་ཆུ་ཚོད་1མ་དུམ་ཅིག་ཁར་བྱུང་ཡོདཔ་ལས་དེ་གིས་རྩི་ས་བཏང་ནི་གི་གློག་ཐག་ཚུ་མེདཔ་བཏང་དཔ་ཨིན་མས། ཏེ་ཨིན་རུང་རྩི་ས་བཟོ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་ནི་སྦེ་འདུག། ཏེ་གདུང་བསམ་རྩི་ས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་འཕྲུལ་ཁང་འདི་འཕྲལ་ཁམས་ཅིག་ཁར་ལུ་ཉམས་བཅོས་འབད་ཚརཝ་ཅིག་སྦེ་ཨིན་རུང་ཏེ་འཕྲུལ་ཁང་འདི་གི་ཆ་ཤས་འདི་སྤྱོད་རིན་མེད་སི་སི་སྦེ་གི་འགྱོ་མི་འདི་གིས་འགྱོ་དགོཔ་བྱུང་ཡི་ཟེར་བཤད་ཅི། ཏེ་དེ་དང་གཅིག་ཁར་རྐྱེན་ངན་འདི་བྱུང་མི་སྐབས་ལུ་འཕྲུལ་ཁང་གི་ཆ་ཤས་ཅིག་ནང་ལུ་རྩི་ས་མེ་ཊིག་ཊོན་7000ལྷགཔ་ཅིག་ཡོདཔ་ཨིན་མས། ཏེ་ཨིན་རུང་ད་རེས་འཕྲུལ་ཁང་ཆ་ཤས་མེདཔ་བཏང་མི་འདི་དབྱེ་ཞིབ་འབད་དོ་ཡོདཔ་ཨིནམ་ད་ཏེ་ཉམས་བཅོས་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་རྩི་ས་བཀྲམ་ནི་གི་ལཱ་ཚུ་ཡང་ཏེ་འཕྲུལ་ཁང་གི་གཞན་མི་ཆ་ཤས་གསུམ་ཡོད་མི་དེ་ནང་ལས་ཟླ་ངོ་གཅིག་གི་ནང་འཁོད་འགོ་བཙུགས་འོང་ཟེར་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་ཕུན་ཚོགས་ཐང་གཡུས་ཁ་གི་མི་ཚུ་ཏེ་རྡོག་མ་ཚུ་ཤིང་གི་རྟ་ལས་སྲུང་མ་བཏུབ་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གི་དོན་ལུ་རྡོག་མ་འདི་འོང་འབབ་ཀྱི་ཐོན་ཁུངས་གཙོ་བོ་ཅིག་ཨིན་རུང་ཏེ་རྡོག་མ་ཚུ་མ་ཁོབ་ལས་ར་གནོདཔ་བཀལ་དོ་ཡོད་མི་ལུ་བརྟེན་ཏེ་མི་ཚུ་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། རྡོག་མ་འདི་ཧེ་མ་ལས་ར་ལྷོ་ཕྱོགས་རྫོང་ཁག་ནང་སྡོད་མི་མང་ཤོས་ཅིག་གི་དོན་ལུ་དཔལ་འབྱོར་གྱི་འབབ་ཁུངས་འབདཝ་ལས་རྡོག་མ་ལུ་བརྟེན་འོང་འབབ་ཡང་བརྟན་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཕུན་ཚོགས་ཐང་གི་མི་སེར་ཚུ་གིས་རྡོ་མ་ཚུ་ཤིང་སྒྱེ་ད་ཚུ་གིས་གནོདཔ་བཀལ་མི་འདི་ཡར་སེང་འགྱོ་ཡི་ཟེར་ཨིན་མས། དེ་གིས་སྦེ་མི་སེར་སོ་ནམ་པ་ཚུ་ལུ་གྱོང་སྦོམ་སྦེ་ར་ཕོག་དོ་ཡོདཔ་སྦེ་ཨིནམ་ད་དེ་ཡང་མི་ལ་ལུ་ཅིག་གིས་རྡོ་མའི་ཐོན་ཤུགས་བརྒྱ་ཆ་30་ལྷགཔ་ཅིག་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། ད་རུང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མི་ནང་ཤིང་སྒྱེ་ད་གིས་རྡོ་མ་གུ་གནོདཔ་བཀལ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་སོང་ཡི་ཟེར་ཨིན་མས། साह्रो बिगाड गर्दैछ सर यो। དུས་ཡུན་སྐར་མ་5་དེ་ཅིག་ནང་ཤིང་སྒྱེ་ད་ཚུ་གིས་རྡོ་མའི་ཤིང་གཉིས་དང་གསུམ་དེ་ཅིག་གི་རྩིས་མེདཔ་བཏང་ཚུགས། दुई पाथी तीन पाथी जति जाँदैछ सर। यस्तो दाना अब हेर्नु नि, फुलमै यसरी खाइदिन्छ। उन्नति। ཤིང་སྒྱེ་ད་ཚུ་གིས་རྡོ་མ་ཚུ་མ་ཁུག་པའི་ཧེ་མ་གནོདཔ་བཀལ་དོ་ཡོདཔ་ལས་ཐོན་སྐྱེད་ཡང་ཉུང་སུ་ཅིག་ལས་བརྒལ་མི་འོང་པས། ཏེ་ཧེ་མ་འབད་བ་ཅིན་ང་བཅས་ཀྱིས་རྡོ་མ་བཙོང་སྟེ་འོང་འབབ་ལེགས་ཤོམ་སྦེ་བཟོ་ཚུགས་རུང་ད་རེས་ནངས་པ་འོང་འབབ་འདི་མར་ཕབ་ཡར་སོང་ཡི། ད་རུང་ང་བཅས་ཀྱིས་ཤིང་སྒྱེ་ད་གིས་རྡོ་མ་ལུ་གནོདཔ་བཀལ་ས་མཐོངམ་ད་བརྡ་བཏང་དོ་ཡོད་རུང་མང་ཤོས་ཅིག་ར་གནོདཔ་བཀལ་ས་མཐོང་མི་ཚུགས་པས། भने चाहिँ हिर्काउँछ हामीहरू, ग्याटिसले, ग्याटिस लगाउँछ। यो भर्खर यो फुलबाट दोमा निस्किनु। རྡོ་མ་བཏགས་ནི་འགོ་བཙུགསཔ་ཅིག་ར་ཕྱེད་ཀ་བཟའ་སྟེ་ས་ཁར་བཀོ་བཞགཔ་མས། भुइँभरि खाली बनाइन्छ बोट। མི་སེར་ཚུ་གིས་ཁོང་ལུ་གྱོང་ཕོག་སྟེ་ཡོད་རུང་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་འགོ་དཔོན་ཚུ་གིས་སླབ་མི་ནང་ཤིང་སྒྱེ་ད་གིས་རྡོ་མ་ལུ་གནོདཔ་བཀལ་མི་ཚུ་ཞིབ་དཔྱད་འབད་ནི་འགོ་བཙུགས་ཞིནམ་ལས་འབྲེལ་བ་ཡོད་མི་ཡིག་ཚང་ཚུ་གིས་ཐབས་ལམ་སྟོན་ནིའི་དོན་ལུ་སྙན་ཞུ་འབད་འོང་ཟེར་བཤད་ཅི། དེ་དང་གཅིག་ཁར་སྤྱི་ལོ་2023་ལོའི་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་དང་འཁྲིལཝ་ད་བསམ་གྲུབ་ལྗོངས་མཁར་ལུ་རྡོ་མ་གི་ལཱ་འབད་མི་1600་དེ་ཅིག་ཡོདཔ་སྦེ་ཨིན་མས། ཏེ་ན་ཧིང་རྫོང་ཁག་འདི་ནང་ལས་རྡོ་མ་སྣུམ་འཁོར་ཊརཀ་30་ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སནོ་མེན་རེསི་གི་བང་རྒྱུག་ལས་རིམ་འདི་ནངས་པ་ལ་ཡ་ལུ་རྒྱལ་འཛིན་ལྷ་ཁང་གི་དུས་སྟོན་ཉིནམ་གཉིས་པ་དང་འབྲེལ་ཏེ་དྲོ་པ་ཆུ་ཚོད་7་ལས་འགོ་བཙུགས་ནི་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་གཤིས་སྔོན་བརྡ་འབད་མི་དང་འཁྲིལཝ་ད་ནངས་པ་བང་རྒྱུག་གི་སྐབས་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་དང་ཏེ་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡསི་6་ལས་མའི་ནཱསི་4་གི་བར་ན་འོང་ནི་མས་ཟེར་ཨིན་མས། ཏེ་དེ་བཟུམ་སྦེ་བང་རྒྱུག་མི་ཚུ་གིས་ལམ་བདའ་རླུང་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་བང་རྒྱུག་ནང་ལུ་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལས་མི་16་གིས་གྲལ་ཁར་གཏོགས་ནི་སྦེ་འདུག། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་ཀྲི་ཀེཊ་འགྲན་བསྡུར་ནང་ད་རེས་ཐའི་ལེནཌ་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་རཱནསི་66གིས་བཀལ་ཡོདཔ་ལས་ཏེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་ཐའི་ལེནཌ་གི་སྡེ་ཚན་གྱིས་རཱནསི་146བཟོ་ཚུགས་ཏེ་ཡོདཔ་ད་ཨིན་ཌོ་ནེ་ཤི་ཡ་གི་སྡེ་ཚན་གྱིས་རཱནསི་80ལས་བརྒལ་བཟོ་མ་ཚུགས་པས། དེ་ལས་མཐའ་དཔྱད་འགྲན་བསྡུར་འོག་མའི་གི་རྩེད་འགྲན་གཉིས་པམ་འདི་འབྲུག་དང་མཱལ་དིབསི་སྡེ་ཚན་གྱི་བར་ན་ལུ་རྩེད། ཏེ་དེ་ཁར་མཱལ་དིབསི་གི་སྡེ་ཚན་གྱིས་ཝི་ཀེཊ་7གྱིས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལྷོད་ནུག། ཏེ་མཐའ་དཔྱད་འགྲན་བསྡུར་འདི་གཟའ་སྤེནམ་གི་ཚེ་ཐའི་ལེནཌ་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། དེ་བཟུམ་སྦེ་ནངས་པ་འབྲུག་དང་ཨིན་ཌོ་ནེ་ཤི་ཡ་སྡེ་ཚན་གྱི་བར་ན་ལུ་ཏེ་ཨང་གསུམ་པ་གི་དོན་ལུ་རྩེད་འགྲན་འབད་ནི་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་Bhutan T20 International Quadrangular Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་ད་རེས་མཱལ་དིབསི་ལས་ཕམ་པའི་གི་ཤུལ་ལུ་མཐའ་དཔྱད་འགྲན་བསྡུར་ནང་ལྷོད་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་འདི་ནང་རྩ་འགེངས་ཏེ་རྩེད་ཡོདཔ་ཨིན་རུང་ཏེ་མཱལ་དིབསི་ལས་ཝི་ཀེཊ་7གྱིས་ཕམ་སོང་ནུག། འབྲུག་པའི་སྡེ་ཚན་གྱིས་ཊོསི་རྒྱལ་བའི་གི་ཤུལ་མ་བེ་ཊིང་རྐྱབ་ནི་སྦེ་གདམ་འཐུ་འབད་ཡོདཔ་ད་བེ་ཊིང་འགོ་བཙུགས་མི་བསྟན་འཛིན་རབ་རྒྱས་དང་སུ་པྲིད་པྲ་དཱན་གཉིས་ཆ་བསྡོམས་རཱནསི་46བཟོ་ཚུགས་ཏེ་ཡོདཔ་ཨིན་མས། ཏེ་དེ་བཟུམ་སྦེ་རང་བྱུང་མི་ཀོ་རྡོ་རྗེ་གིས་ཡང་ད་རེས་ཀྱི་འགྲན་བསྡུར་ནང་བེ་ཊིང་ལེགས་ཤོམ་སྦེ་རྐྱབ་ཡོད་མི་དེ་འཕྲོ་མཐུད་དེ་ར་རྩེད་དེ་རཱནསི་40བཟོ་ཚུགས་ཏེ་ཡོདཔ་ཨིན་མས། ཏེ་ཨིན་རུང་ཡུདཔ་ཅིག་ལས་ཝི་ཀེཊ་གཅིག་ཤུལ་གཉིས་ཤུལ་སྦེ་ཤོར་མི་ལུ་བརྟེན་འབྲུག་པའི་བེ་ཊིང་རྐྱབ་མི་ཚུ་གིས་རཱནསི་དེ་ཅིག་ར་བཟོ་མ་ཚུགསཔ་ཨིན་མས། ཏེ་ཨོ་ཝརསི་20གི་ནང་ལུ་འབྲུག་པའི་སྡེ་ཚན་གྱིས་རཱནསི་122བཟོ་ཚུགས་ནུག། མཱལ་དིབསི་གི་སྡེ་ཚན་ནང་ལས་སི་པིན་བོ་ལིང་རྐྱབ་མི་ཨིབ་ར་ཧིམ་རི་ཛཱན་གྱིས་བོ་ལིང་ལེགས་ཤོམ་སྦེ་རྐྱབ་མི་དང་བསྟུན་ཁོ་རའི་ཨོ་ཝརསི་བཞི་ནང་ལུ་རཱནསི་དགུ་ལས་མ་བྱིན་པར་ཝི་ཀེཊ་གསུམ་ཐོབ་ཡོདཔ་ཨིན་མས། ཏེ་མཱལ་དིབསི་གིས་བེ་ཊིང་རྐྱབ་པའི་སྐབས་འགོ་བཙུགས་པའི་སྒང་ལས་ར་ཤུགས་སྦེ་རྩེད་ཡོདཔ་ད་སྡེ་ཚན་འགོ་ཁྲིདཔ་ཡུ་སུཕ་ཨ་ཛི་ཡཱན་ཕ་རཱད་ཀྱིས་རཱན་51བཟོ་སྟེ་ཁོ་ར་གི་སྡེ་ཚན་ལུ་རྒྱལ་ཁ་ཐོབ་ནི་ནང་ཆ་རོགས་འབད་ནུག། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་འདི་ཡུདཔ་ཅིག་ཧ་ལམ་མཇུག་ཚུན་ཚོད་ར་ཨེབ་ཡོད་དེ་ར་འབད་རུང་རྒྱལ་ཁ་ཐོབ་མ་ཚུགསཔ་ཨིན་མས། མཱལ་དིབསི་གི་ཨིབ་ར་ཧིམ་རི་ཛཱན་འདི་བོ་ལིང་ལེགས་ཤོམ་སྦེ་རྐྱབ་མི་ལུ་བརྟེན་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ནུག། Especially after the defeat in the group stage matches, our aim was to beat Bhutan in the semi-finals and get through to the finals and hopefully win it. And I think the pitch looked quite good. སྡེ་ཚན་གྱི་རྩེད་འགྲན་ཚུ་ནང་ཕམ་པའི་ཤུལ་ང་བཅས་ཀྱི་དམིགས་ཡུལ་འདི་འབྲུག་པའི་སྡེ་ཚན་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ཚུགས་པའི་རེ་བ་བསྐྱེད་ཡི། Our aim was to keep them to a low total and chase it down. The pitch helped our spinners, and our spinners bowled the right lines and lengths today, and I think the fielders did a good job of backing them up as well. ཏེ་ཁོ་གིས་སླབ་མི་ནང་ད་རིས་རྒྱལ་ཁ་ཐོབ་མི་འདི་གིས་ཁོ་གི་རྩེད་འགྲན་པ་ཚུ་ལུ་མཐའ་དཔྱད་འགྲན་བསྡུར་གྱི་དོན་ལས་བརྩོན་ཤུགས་སྦོམ་སྦེ་ར་བྱིན་ཟེར་ཨིན་མས། I think this win gives a lot of boost to almost ཏེ་ད་རིས་རྒྱལ་ཁ་ཐོབ་མི་འདི་གིས་རྩེད་འགྲན་པ་ག་ར་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་མནོཝ་མས། ཏེ་ང་བཅས་ཀྱི་སྡེ་ཚན་གྱིས་གནས་རིམ་ཚུ་ནང་ལེགས་ཤོམ་ཅིག་རྩེད་མ་ཚུགས་རུང་མཐའ་དཔྱད་འགྲན་བསྡུར་ནང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་པའི་རེ་བ་ཡོད། Give a good performance in the finals as well. ཆུང་ཀུ་ཆུང་ཀུ་ལགས་ང་བཅས་ཀྱི་འཛོལ་བ་ཆུང་ཀུ་ཆུང་ཀུ་འདི་གིས་གནམ་མེད་ས་མེད་ང་བཅས་ཀྱི་ད་རིས་ཀྱི་གེམ་འདི་ལུ་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། དཔེ་འབད་བ་ཅིན་ལགས་ཀེཆ་ལགས་སྨོ་ལགས། ཏེ་ང་བཅས་ཀྱི་རོགས་ཁོང་གི་ཀེབ་ཊེན་ལགས་ཁོང་གི་ཀུ་རུ་ཤལ་ཀེཆ་ལགས་སྨོ་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་སྨོ་ལགས། ཨ་ནི་ཀེཆ་འདི་ཚུ་ང་བཅས་ཀྱིས་ཤོར་སོ་ཡི་པ་ལགས། ཨ་ནི་གི་ལས་བརྟེན་ཏེ་ང་བཅས་ད་རིས་ཀྱི་གེམ་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་འབྲུག་པའི་སྡེ་ཚན་གྱི་ཁ་ཐུག་ལས་ད་རིས་ཕམ་སོཔ་འདི་ར་འབད་རུང་ནངས་པ་ཨང་གསུམ་པའི་གི་རྩེད་འགྲན་ནང་ལུ་ཨིན་ཌོ་ནེ་ཤི་ཡ་དང་གཅིག་ཁར་ལེགས་ཤོམ་སྦེ་ར་རྩེད་འགྲན་འབད་འོང་ཟེར་ཨིན་མས། ནངས་པ་གི་གེམ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ཀྱི་ད་ལྟོ་གི་ཊོར་ན་མེནཊ་འདི་གིས་སྨོ་ལགས་ཨ་ནི་ང་བཅས་ཀྱི་ཀན་ཊི་རི་གི་རེང་ཀིང་ལུ་གནམ་མེད་ས་མེད་ཏེ་ཕན་ཐོགས་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ནངས་པ་གི་གེམ་འདི་ཡང་ལགས་གནམ་མེད་ས་མེད་ང་བཅས་ཀྱི་ད་ཨིང་ལིཤ་ཨིང་སྐད་ནང་འབད་བ་ཅིན་ཨི་ཟི་སླབ་མས་སྨོ་ལགས། ང་བཅས་ཀྱིས་ཨི་ཟི་ཊེཀ་མ་འབད་བར་སི་ཊོང་སྦེ་ར་ཀམ་བེཀ་ལགས། ད་རིས་འབད་མི་གི་འཛོལ་བ་འདི་ང་བཅས་ཀྱིས་ནངས་པ་བཅོ་ཁ་རྐྱབ་སྟེ་གིས་སྦེ་ལགས་ད་རིས་བ་དྲགཔ་སྦེ་ང་བཅས་ཀྱིས་འོང་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན་ལགས། ཏེ་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ལུ་རྩེད་པའི་བསྒང་ཡོད་མི་བྷུ་ཊཱན་T20 International Quadrangular Series འདི་རྒྱལ་ཁབ་ནང་ལུ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་དང་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་ཨེ་ཤི་ཡ་རྐང་རྩེད་ཚོགས་པའི་གོ་སྐབས་རྩེད་འགྲན་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་ནག་ལས་ཕམ་ཡོདཔ་ཨིན་མས། ཏེ་དེ་ཡང་རྒྱ་ནག་གིས་གོལ་དྲུག་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གསུམ་འབད་ས་ལས་སའུཐ་ཀོ་རི་ཡ་དང་རྒྱ་ནག་ལས་ཕམ་ཡོདཔ་ད་ཏེ་མཱལ་དིབས་དང་གཅིག་ཁར་གོལ་གཉིས་གཉིས་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། དེ་དང་གཅིག་ཁར་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་གཟའ་སྤེནམ་གི་ཚེ་བྷ་རེན་དང་གཅིག་ཁར་རྩེ་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སའུཐ་ཀོ་རི་ཡ་དང་མཱལ་དིབས་དེ་ལས་བྷ་རེན་དང་རྒྱ་ནག་དང་གཅིག་ཁར་སྡེ་ཚན་ག་བའི་ནང་ལུ་ཚུད་དེ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལ་ཡ་ལུ་རྒྱལ་འཛིན་ལཱ་ཁག་གི་དུས་སྟོན་ཐེངས་བདུན་པའི་ནང་དབུ་བཞུགས་མཛད་གནང་ཡི། ཁ་ཙ་གདུང་བསམ་རྩི་ས་ལས་འཛིན་གྱི་འཕྲུལ་ཁང་གི་ཆ་ཤས་ཅིག་གི་འགྱོ་མི་ལུ་བརྟེན་ཏེ་རྩི་ས་ཕར་ཚུར་བཏང་ནི་གི་ལཱ་འདི་ཟླཝ་གཅིག་དེ་ཅིག་གི་ཐོག་ལུས་ནི་བཟུམ་ཅིག་འདུག། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་མི་བྷུ་ཊཱན་T20 International Quadrangular Series ཟེར་མི་ཀྲི་ཀེཊ་འགྲན་བསྡུར་ནང་ཐའི་ལེནཌ་དང་མཱལ་དིབས་ཀྱི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ནང་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་བྱང་ཕྱོགས་ཀྱི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་28ལྷག་པའི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ས་གཞི་དང་གྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་ལྟོ་གི་ལས་རིམ་འདི་ལོག་སྟེ་ར་ཏེ་དཔལ་འབྱོར་ལྷན་ཐབས་ལས་རིམ་དང་འབྲེལ་བའི་གི་གྲོས་བསྡུར་གྱི་ལས་རིམ་འདི་དངོས་མཐོང་སྦེ་ར་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེའི་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགུ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasapt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011350དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོའི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་55000སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་40་སྦེ་ཉིནམ་18་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་བཀོད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་ཏི་རུ་དངུལ་ཀྲམ་སྟོང་ཕྲག་90་སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9་དང་སྐར་མ་30་ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་གི་ལས་རིམ་ནང་ལུ་ང་བཅས་དཔལ་འབྱོར་ལྷན་ཐབས་ལས་རིམ་གྱི་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་གོ་སྐབས་དེ་ལས་གྲོས་བསྡུར་གྱི་གོ་སྐབས་ཚུ་ཞུ་སྦེ་ནཱ་སྐུ་མགྲོན་གཉིས་དང་གཅིག་ཁར་མ་བཏུབ་བཏུབ་སྦེ་ཕུལ་ཡི་ཟེར། ད་ལྟོ་ནཱ་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་སེལ་ནི་གི་དོན་ལུ་དེ་འཕྲོ་ལས་ག་ཅི་མཛད་དོ་ཟེརཝ་ད་ལུ་ཉིནམ་གསུམ་དེ་ཅིག་མི་སྡེ་བརྡ་དོན་ལྟེ་བའི་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་ཚུ་ནཱ་འབོ་སྟེ་གིས་སྦེ་དེ་ཚུ་ལུ་སྦྱོང་བརྡར་ཕུལ་དོ་ཟེར་ནཱ་ལས་དེ་གསུངམ་ཨིན་པས། ཁོང་ལུ་སྦྱོང་བརྡར་ཕུལ་མི་ལས་བརྟེན་ཏེ་གིས་སྦེ་མི་སེར་ལུ་སྟབས་མ་བདེཝ་ཐོན་མི་སྐྱིན་འགྲུལ་ལེན་མི་ཚུ་ལུ་སྟབས་མ་བདེཝ་ཐོན་མི་གི་དཀའ་ངལ་སྟབས་མ་བདེཝ་གཞན་ག་ཅི་དང་ག་ཅི་ར་སེལ་ཚུགས་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་གཞུང་གི་ཁ་ཐུག་ལས་གཞི་བཙུགས་གནང་ནུག་ཟེར་ད་ཨ་ནི་འདི་མི་སེར་ག་ར་གིས་མཁྱེན་པས་ཟེར་ཞུ་ནི་ལགས། ཏེ་དེ་ལས་ལས་རིམ་འདི་ནང་ལས་ཏེ་སྐྱེད་ཉུང་གི་སྐྱིན་འགྲུལ་སྐྱེད་ཆུང་ཀུ་སྦེ་སྐྱིན་འགྲུལ་འདི་ཚུ་ཐོབ་ནི་གི་གོ་སྐབས་འདུག་ཟེར་མི་ག་ར་གིས་མཁྱེན་མས། ཏེ་ད་གསུམ་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་སྐྱིན་འགྲུལ་འདི་ག་ཏེ་ལས་ཐོབ་ནི་སྨོ་ཟེར། ཏེ་ཐོབ་ས་འདི་མ་པ་དངུལ་ཁང་འདི་ཚུ་ནང་ལས་ཏེ་ག་ཏེ་ར་འགྱོ་སྟེ་འབད་ས་ཅི་རུང་ཏེ་ཐོབ་ནི་གི་གོ་སྐབས་འདུག་ཟེར་མི་མཁྱེན་མས་ལགས། ཏེ་ཨ་ནི་སྦེ་ཏེ་ཐོབ་ནི་གི་གོ་སྐབས་འདུག་ཟེར་ཏེ་དངུལ་ཁང་འདི་ཚུ་ནང་འགྱོཝ་ད་ལུ་ད་དངུལ་ཁང་འདི་ཚུ་གི་ཁ་ཐུག་ལས་ད་ཕར་ལས་དྲི་ཤོག་གི་ཕོརམ་ཨ་ནི་འདི་ཚུ་བཀང་འབག་ཤོག་ཞུ་ཡིག་ཨ་ནི་འདི་ཚུ་བཀང་འབག་ཤོག་ཟེརཝ་ད་ལུ་ཏེ་ད་ལ་ལུ་ཅིག་ཏེ་ག་དེ་སྦེ་བཀང་ན་མ་ཤེས། ཨ་ནི་གི་མགུ་འཐོམ་འདི་ཏེ་ད་སྟབས་བདེཝ་མ་བདེཝ་ཐོན་ཏེ་འདུག་ཟེར་མི་འདི་ཏེ་གཞུང་ལུ་སྙན་བཏང་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཏེ་ད་ང་བཅས་ཀྱི་མར་ལས་མར་རྒེད་འོག་ནང་ལས་མར་གྱི་ཏེ་ད་ང་བཅས་ར་འགོ་དཔོན་འདི་ཚུ་ཏེ་ཨ་ཙི་ཙི་ཨ་ནཱ་ལུ་རོགས་རམ་ལེན་པ་ཅིན་སྟབས་བདེ་ནི་མས་ཟེར་ཞིནམ་ད་ལས་ཕན་ཐོགས་ནི་མས་ཟེར་ཞིནམ་ད་ལས་ཏེ་ད་རེས་འགོ་དང་པ་ང་བཅས་ཀྱིས་ནཱ་ཐིམ་ཕུག་ལུ་སྦེ་ཉིན་གྲངས་གསུམ་གྱི་རིང་ལུ་ཏེ་ད་ཨ་ནི་རྒེད་འོག་གི་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ཏེ་བརྡ་དོན་ལྟེ་བ་གི་ལས་བྱེདཔ་མི་སེར་གྱི་ས་གོ་ནང་ལས་ཕར་གྱི་ཚོགས་པ་དེ་ལས་རྒེད་འོག་གི་བདག་སྐྱོང་འགོ་དཔོན་རྒེད་འོག་ཨེཌ་མི་ནིས་ཊེ་ཊིབ་ཨོ་ཕི་སར་ཟེར་མི་ཁོང་200་ལྷགཔ་ཅིག་ནཱ་ཏེ་འབོ་སྟེ་གིས་སྦེ་ཉིནམ་གསུམ་གྱི་རིང་ལུ་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ག་ཅི་ནང་བྱིན་ཡི་གོ་ཟེར་བ་ཅིན་སྦྱོང་བརྡར་འདི་གཙོ་བོ་ར་ད་ཨ་ནི་སོ་ནམ་དང་སྒོ་ནོར་གྱི་ཏེ་སྐྱིན་འགྲུལ་འབུམ་10་གྱི་འོག་འཇོག་གི་འདི་ལེན་དགོ་པ་ཅིན་ཏེ་ཞུ་ཡིག་བཀང་ཐངས་འདི་ཨ་ནི་སྦེ་ཨིན་ཟེར། ཏེ་ཨ་ནི་ཞུ་ཡིག་འདི་ཏེ་ད་ཅི་འདི་ད་ལྟོ་གོ་སྐབས་ཐོབ་ད་ཨ་ནི་ཅིག་ཟེར་ཞུ་བཞག་དགོ། མི་རྗེ་མི་སྡེ་བརྡ་བརྒྱུད་ནང་ལས་ཕར་མཇལ་ཏེ་འབད་ས་ཅི་རུང་ཏེ་ང་བཅས་ར་གི་གླུ་ཨ་ནི་སྦེ་མི་འདི་ཚུ་འཛོམས་སར་ཕར་གླུ་འདི་ཚུ་ཉན་ལྟ་སྟེ་འབད་ས་ཅི་རུང་ད་གནམ་མེད་ས་མེད་ང་བཅས་ཀྱི་ཨ་ནི་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་ཀྱི་སྐྱིན་འགྲུལ་གྱི་དྲི་ཤོག་འདི་ད་ཧ་ལམ་ཕྱི་རྒྱལ་ཨ་མི་རི་ཀ་དང་ཨོས་ཊྲེ་ལི་ཡ་དེ་ལས་རྒྱལ་ཁབ་ནང་ལས་ཕར་འགྱོ་ནི་གི་བི་ཟ་ཕོརམ་བཟུམ་ཡང་ཅིན་ཧར་ཝརཌ་དང་ཀེམ་བྲིཇ་ལས་ཕར་འཛུལ་ནི་གི་ཨེཌ་མི་ཤཱན་གྱི་ཕོརམ་བཀང་དོ་བཟུམ་སྦེ་བཀང་དགོ་པའི་གི་ཏེ་ལཱ་ཁག་ཡོད་པའི་དཀའ་ངལ་ཡོད་པའི་གི་ཏེ་ད་སྣང་བ་ཅིག་དར་ཁྱབ་འབད་སོང་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་བལྟཝ་ད་ལུ་དེ་ནང་ལུ་མ་པ་ཁག་ཆེ་ཤོས་ཏེ་གནད་དོན་གཉིས་གསུམ་ཅིག་འདི་ཚུད་དགོཔ་ར་འདུག། ཏེ་ཨ་ནི་འདི་ཚུ་ག་དེ་དྲག་དྲག་ཏེ་བེངཀ་ཚུ་དང་གཅིག་ཁར་བློ་སླབ་ཞིནམ་ད་ལས་ཏེ་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་དང་པ་འདི་རང་སྐྱིན་འགྲུལ་ལེན་མི་མི་གི་ཁ་གསལ་མས་ལགས། མིང་མི་ཁུངས་ངོ་སྤྲོད་ལག་ཁྱེར་ད་ལོ་འབད་བ་ཅིན་གཡུས་འབད་བ་ཅིན་ག་ཏེ་ལས་ཨིན་ན་ད་ཨ་ནི་འདི་ཚུ་ཅིག་བཙུགས་དགོ། ཏེ་གནད་དོན་གཉིས་པ་འདི་རང་གི་ལཱ་འདི་ག་ཅི་འབད་ནི་ཨིན་ན་ཨ་ནི་གི་སྐོར་ལས་ཅིག་ཁ་གསལ་མདོར་བསྡུས་ཅིག་རྐྱབ་དགོ་པས་ལགས། ད་ང་བྱ་གི་ཕཱརམ་འབད་བ་ཅིན་བྱ་གི་ཕཱརམ་ཅིག་བཙུགས་ནི་སྦེ་ཨིན། ཤ་མུ་གི་ལཱ་འབད་བ་ཅིན་ཤ་མུ་གི་ལཱ་ཅིག་འབད་ནི་སྦེ་ཨིན། ད་ཨ་ནི་ནང་འཁོད་ནང་ལུ་ད་ཤ་མུ་གི་ལཱ་འདི་འབདཝ་ད་ཏེ་ཟད་འགྲོ་ཨ་ནི་གི་ཟད་འགྲོ་འབད་བ་ཅིན་ཨ་ནེ་ཅིག་འགྱོ་ནི་མས་ཟེར། ད་པྲོ་ཇེཀཊ་གི་ཀོསཊ་ཟེར་མས་པ་ལགས། ལས་འགུལ་འདི་གི་ཟད་འགྲོ་འདི། ད་ཨ་ནི་ལས་འགུལ་འདི་ལས་བརྟེན་ཏེ་ང་གིས་ཟླ་རིམ་བཞིན་དུ་འོང་འབབ་ཨ་ནེ་ཅིག་བཟོ་ཚུགས་ནི་མས་ཟེར། ད་ལས་འགུལ་འདི་ལག་ལེན་འཐབ་ནི་གི་དོན་དག་ལུ་ཕར་ད་ཨེགསི་པེན་ཌི་ཅར་ཟེར་ཟད་འགྲོ་ཨ་ནེམ་ཅིག་འགྱོ་ནི་མས། ད་ཨ་ནི་འདི་ཚུ་མདོར་བསྡུས་ཅིག་བཙུགས་དགོཔ་ཨིན་མས་ལགས། གནམ་མེད་ས་མེད་ཏེ་བཀང་མ་ཚུགས་པའི་ཕོརམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ཆོས་ཡོན་ཏན་མ་མཁྱེན་ཡི་གུ་འབྲི་ལྷག་མ་མཁྱེན་མི་ཚུ་ལུ་འདི་དཀའ་ངལ་འོངམ་ཏེ་ངེས་བདེན་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་སི་སི་གི་ཨོ་པ་རེ་ཊར་དང་ཏེ་དེ་ལས་གའོ་དེ་ལས་ང་བཅས་ར་མ་གི་ཏེ་ཚོགས་པ་འདི་ཚུ་གིས་སྦེ་ཏེ་ཨ་ནི་འདི་ད་མི་སེར་ཚུ་གིས་ཏེ་དེ་གི་རྒྱབ་སྐྱོར་དགོ་པ་ཅིན་ད་ཁོང་འབད་སར་བྱོན་སྦེ་ཁོང་གིས་འདི་ཕོརམ་འདི་ཁོང་གིས་བཀང་བྱིན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལ་ལུ་ཅིག་མི་སྡེ་བརྡ་དོན་ལྟེ་བའི་གི་ལས་བྱེདཔ་མེད་པར་ང་བཅས་ག་གིས་འབད་འོང་ག་ཟེར་གྱི་ཐུགས་ཀྱི་ཚ་གྱང་བཞེས་མི་འདུག། ནཱ་ལས་རྒེད་འོག་བདག་སྐྱོང་འགོ་དཔོན་དང་ཚོགས་པ་ཚུ་གིས་སྦེ་ཏེ་རྒྱབ་སྐྱོར་གནང་འོང་ཟེར་ཏེ་ཞུཝ་ཨིན་པས་ཟེར། ཏེ་ག་ར་གིས་དེ་སྦེ་ར་གསན་གནང་འོང་གསན་ཚུགས་པའི་གི་རེ་བ་ཡོད་ལགས། གཅིག་འདི་ད་ཞུ་ཡིག་འདི་ཚུ་ཡིག་ཆ་འདི་ཚུ་གི་རིགས་མ་ཚང་ཚངམ་སྦེ་ཕུལ། སྐྱིན་འགྲུལ་ཐོབ་ནི་གི་དུས་ཚོད་ཁར་ལྷོདཔ་ད་ལུ་དུས་ཚོད་གནམ་མེད་ས་མེད་རིང་དོ་འོང་ནི་མས་ཟེར་ང་ར་གིས་ཨ་ནི་ཚུ་ཚོར་དོ་ལགས། ག་ཅི་སྨོ་ཟེར་བ་ཅིན་ནམ་ཅིག་མེད་ཟེར་གྱི་ལོ་རྒྱུས་ཅིག་དེ་ར་སླབ་ཨིན་པས་ཟེར། ཨ་ནི་འབདཝ་ད་སྐྱིན་འགྲུལ་གྱི་དུས་ཡུན་འདི་ག་དེ་ཅིག་འགོར་འོང་ག་ཟེར་མི་ཅིག་རྒྱ་གཞུང་གི་ལས་དབང་འཛིན་གྱིས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་སླབ་མི་འདི་ལས་རིམ་གསརཔ་ཅིག་མས་ལགས། ད་ཨ་ནི་འབད་ནི་འདི་གིས་དུས་ཚོད་འདི་འགོརཝ་མས་ལགས། དེ་འབད་རུང་ད་གཏན་འཇགས་ཀྱི་སྐྱིན་འགྲུལ་དང་ཏེ་བྱིན་ཐང་འདི་མ་འདྲཝ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་སྐྱིན་འགྲུལ་འདི་ཡང་ད་ཁག་གཉིས་སྦེ་ད་འབུམ་བཅུ་ཐམ་ཚུན་ཚོད་འབད་བ་ཅིན་ད་སོ་ནམ་དང་སྒོ་ནོར་གྱི་ཨ་འདི་ཚུ་ལུ་འབད་བ་ཅིན་ད་ལས་འགུལ་ཁ་གསལ་སྙན་ཞུ་ཏེ་ཌི་པི་ཨར་ཟེར་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་ཕར་བེངཀ་ཨ་ནི་དངུལ་ཁང་ནང་སྤྲོད་དགོ་པའི་མེད་ལགས། ད་ཨ་ནི་བཟུམ་གྱི་ཏེ་སྐྱིན་འགྲུལ་འདི་ཚུ་འབད་བ་ཅིན་ཏེ་ཡིག་ཆ་འདི་ཚུ་ག་ར་ཚང་སྦེ་ཏེ་དངུལ་ཁང་ནང་སྤྲོད་པ་ཅིན་ཏེ་བདུན་ཕྲག་གཅིག་གི་ནང་འཁོད་ནང་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ད་ལྟོ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་ད་འཛོམས་འདུ་ཅིག་འབདཝ་ད་ཡང་ཧ་གོཝ་མས་ལགས། ད་སྐྱིན་འགྲུལ་ལེན་མི་འདི་ཚུ་གི་ཡིག་ཆ་འདི་ཚུ་མ་ཚང་པར་འོང་ནི་འདི་གིས་དུས་ཚོད་འདི་འགོར་སོ་འདུག་ཟེར་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ཁག་གཉིས་པམ་འདི་ད་སྐྱིན་འགྲུལ་འབུམ་བཅུ་ཐམ་ལས་ཡར་ད་འབད་མི་འདི་ཚུ་འབད་བ་ཅིན་ད་ལས་འགུལ་འདི་ཡང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ད་ལས་འགུལ་ཁ་གསལ་སྙན་ཞུ་ད་རུང་ཌི་པི་ཨར་ཟེར་མི་འདི་ཁོང་སྤྲོད་དགོ་ལགས། དངུལ་ཁང་ནང་སྤྲོད་དགོ། ད་ཌི་པི་ཨར་འདི་སྤྲོད་དགོ་མི་འདི་ད་ཚོང་ལཱ་ཏེ་ལས་འགུལ་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ཏེ་འོས་འབབ་འབད་བ་ཅིན་ག་དེ་སྦེ་འདུག་ག། དེ་ལས་ད་ཨིན་ཀམ་འབད་བ་ཅིན་ག་དེ་སྦེ་འོང་ནི་མས་ག། ཟད་འགྲོ་འབད་བ་ཅིན་ག་དེ་སྦེ་འགྱོ་ནི་མས་ག། ད་ཨ་ནི་འདི་ཚུ་པུ་ར་དབྱེ་ཞིབ་འབད་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་གཉིས་པམ་ནང་འབད་བ་ཅིན་ད་ལས་འགུལ་སྦོམ་འབད་ནི་འདི་གིས་དུས་ཚོད་ཨ་ཙི་ཅིག་མང་སུ་ཅིག་སྦེ་འགོར་ལགས། ད་མང་སུ་ཅིག་ཟེར་ཞུ་རུང་ཡང་ད་ཟླཝ་གཅིག་ནང་འཁོད་ནང་འདི་མ་པ་ལས་བྱིན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ལས་ད་རུང་དངུལ་ཁང་འདི་ཚུ་གིས་བྱིན་དགོ་མ་མནོ་མེན་ལགས། ད་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་དབྱེ་ཞིབ་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། དུས་ཡུན་ཟླ་ངོ་གཅིག་གི་ནང་འཁོད། ཨིན་ལགས། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ཅིག་ད་ཅི་ནཱ་རྒྱ་གཞུང་གི་ལས་དབང་འཛིན་ཁ་ཐུག་ལས་ཟེར་འབདཝ་ད་ལུ་སྐྱེད་མེད་པའི་ཁར་གཏའ་མ་ཡང་མེད། དེ་ལས་ལཱ་དུམ་གྲ་ཅིག་དབྱེ་ཞིབ་འབད་འབདཝ་ད་མང་འབདཝ་ད་དངུལ་ཁང་ཚུ་ལུ་འགན་ཁུར་ལྕི་དོ་བཟུམ་སྦེ་ཡར་སོཔ་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ལགས། ཨ་ནི་འབདཝ་ད་ནཱ་གཞུང་གི་ངོ་ཚབ་སྦེ་ནཱ་ལུ་བཀའ་དྲིན་བསྐྱང་དགོ་ནི་མས་ཟེར། འགན་ཁུར་ལྕི་དོ་བཟུམ་སྦེ་ཚོར་ཡི་ག་ལགས། རྒྱ་གཞུང་གི་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་ལུ་འགན་ཁུར་གནང་ནི་འདི། ད་མ་པ་འགན་ཁུར་ཟེར་རུང་ར་གཙོ་བོ་ར་གཞུང་ཁ་ཐུག་ལས་ཏེ་དངུལ་ཁང་ཚུ་ལུ་སྐྱིན་འགྲུལ་བཏང་ནི་གི་མ་རྩ་འདི་གཞུང་གི་ཁ་ཐུག་ལས་ཏེ་ད་དངུལ་ཁང་ཚུ་ལུ་ད་སྟོང་པ་བཟུམ་ཅིག་སྦེ་གནངམ་ཨིན་མས་ལགས། ཏེ་ཨ་ནི་འབདཝ་ད་ད་དངུལ་ཁང་ཚུ་གི་ཁ་ཐུག་ལས་ཏེ་ཏི་རུ་100་རེ་བསྐྱིས་བྱིནམ་ད་ལུ་དེ་གུ་ཏི་རུ་བཞི་བཞི་རེ་བསྐྱིས་སྦེ་ཏེ་བཏང་ཚུགས་མི་འདི་ཏེ་མ་པ་གཙོ་བོ་ར་གཞུང་ལུ་སྐྱེད་འདི་ལོག་བཏབ་མ་དགོ་ནི་འདི་གིས་ཨིན་མས་ལགས། ཏེ་ཨ་ནི་འབདཝ་ད་དངུལ་ཁང་ཚུ་ཁོང་ར་གི་ཁ་ཐུག་ལས་རོགས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྡོད་དེ་ར་གསུང་གྲོས་གནང་སྟེ་ར་རྩིས་རྐྱབ་སྟེ་གིས་སྦེ་ཏེ་ཨ་ནི་བརྒྱ་ཆ་4་གི་ནང་འབད་བ་ཅིན་འདི་ ང་བཅས་ལུ་གནམ་མེད་ས་མེད་ཁེབ་ས་སྦོམ་སྦེ་བཟོ་མི་ཚུགས། ཨིན་རུང་ར་ཏེ་ང་བཅས་ལུ་གྱོང་མ་ཕོགཔ་གྱོང་གུད་མ་ཕོགཔ་ཅིག་འདི་ང་བཅས་འབད་ཚུགས་ཟེར་ཏེ་བདག་ཅག་ཏེ་ད་དངུལ་གྱི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཏེ་གྲོས་ཐག་བཅདཔ་ད་ཨ་ནི་སྦེ་བཅད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་4%ནང་ལས་1%འདི་ཏེ་འོང་འབབ་འདི་ཁོང་གི་ཟད་འགྲོ་སྦེ་འགྱོ་འོང་ཟེར་ལགས། 3%འདི་ཏེ་ཁོང་ག་དེམ་ཅིག་སྦེ་ལ་ལུ་ཅིག་གིས་ཏེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་3%འདི་གིས་སྦེ་ཏེ་བེངཀ་ལུ་དངུལ་ཁང་ཚུ་ལུ་ཏེ་ཨ་ནི་གིས་སྦེ་དེ་གིས་བཀབ་ཚུགས་ཟེར་ཨ་ནི་སྦེ་བློ་ཨ་ནི་སྦེ་གསུང་གྲོས་ཨ་ནི་སྦེ་གནང་ཞིནམ་ད་ཏེ་ཚད་གཞི་འདི་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཨིན་རུང་ར་ད་ནམ་མཁའ་གི་མོ་འདི་ས་ཁ་ལས་མི་མཐོང་སྨོ་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་སྐྱིན་འགྲུལ་འདི་བཏང་ཡི་བཏང་ཡི་འགྱོ་སྟེ་འབདཝ་ད་ད་སྐྱིན་འགྲུལ་ཚུར་ད་བཏབ་མི་གི་མ་བཏབ་མི་གི་གྱངས་ཁ་འདི་མང་སུ་མང་སུ་འགྱོ་བ་ཅིན་ཏེ་དངུལ་ཁང་ཚུ་ལུ་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་དངུལ་ད་སྐྱིན་འགྲུལ་ཚུར་ད་བཏབ་མ་ཚུགས་མི་གི་གནད་དོན་འདི་ད་དཔེ་འབད་བ་ཅིན་བྱ་ཡི་ཕརམ་ཅིག་བཙུགསཔ་མས། དེ་ནང་ལུ་བྱ་ནད་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་རོགས་སྐྱིན་འགྲུལ་ལེན་མི་མི་འདི་ལུ་ཁག་སྦོམ་མིན་ནུག་པ་ལགས། ཏེ་ད་བྱ་ཐབས་མེད་པའི་གནས་སྐབས་ལུ་ཐུག་ཐུག་པའི་ལཱ་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་ཏེ་བེངཀ་ཚུ་ལུ་ཏེ་ཉེན་ཁ་འདི་ལྕི་སུ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་དེ་ཚུ་ག་ར་དེ་ཚུ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ག་ར་གིས་ཕྱག་ལཱ་འདི་ར་རྩ་འགེངས་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ངེས་ཏིག་གི་སྟབས་བདེཝ་མ་བདེཝ་ཐོན་མི་ཚུ་འདི་ཏེ་ག་ར་གཞུང་དང་མི་སེར་གྱི་བར་ན་ལུ་མས། ཏེ་གསུང་གྲོས་གནང་སྦེ་ཏེ་ཧེ་མ་ཨ་ནི་སྦེ་ཁ་ཚིག་བཟོ་བཟོཝ་ཨིན་ཟེར་མི་འདི་གུ་གཞི་བཞག་སྟེ་ཏེ་ཕྱག་ལཱ་གནང་མི་དགོཔ་བཟུམ་ཅིག་སྦེ་ཏེ་ག་ར་ལུ་གསུང་གནང་སྟེ་ཏེ་ཨ་ནི་འབདཝ་ད་ནཱ་ལས་ཕར་ཏེ་ཕྱག་ལཱ་འདི་ར་ལེགས་ཤོམ་སྦེ་གནང་ད་པ་ཅིན་ཏེ་ངེས་ཏིག་སྦེ་བྱུང་མི་གི་སྟབས་བདེཝ་མ་བདེཝ་འདི་ཚུ་འདི་ཏེ་སེལ་ནི་གི་གོ་སྐབས་འོང་ཟེར་མནོཝ་མས་ལགས། ལགས། མ་གཞི་ལས་རིམ་གསརཔ་སྦེ་འགོ་བཙུགསཔ་ད་སྟབས་མ་བདེཝ་གྱངས་ཁ་ཆུང་ཀུ་རེ་འདི་ཐོནམ་ཨིན་པས་ཟེར་ཏེ་དོན་དག་ལས་གསལ་དོ་བཟུམ་སྦེ་ཨིན་པས་ལགས། དེ་ཚེ་ང་བཅས་ཞལ་འཛོམས་ཅིག་ནང་ལུ་བཅའ་མར་གཏོགསཔ་ད་མི་རྗེ་བློན་ཆེན་གྱིས་ད་དངུལ་ཁང་ཚུ་ལུ་ཉེན་ཁ་ཅིག་དྲག་པ་ཅིན་ཉེན་ཁ་སྦོམ་པ་ཅིན་འགན་ཁུར་སྦོམ་པ་ཅིན་ཉེན་ཁ་ཆེ་ཁ་ཅིག་འགན་ཁུར་ཆེ་ཁ་ཅིག་ང་བཅས་གཞུང་གིས་སྦེ་འབད་གེ་ཟེར་གྱི་ལོ་རྒྱུས་རེ་བྱུང་བྱུངམ་སྦེ་གི་གནས་ཚུལ་འདུག་ཟེར། ཨ་ནི་འབདཝ་ད་དངུལ་ཁང་ཚུ་གི་ཁ་ཐུག་ལས་ཉེན་ཁ་དང་འགན་ཁུར་འདི་གཞུང་གིས་བགོ་བཤའ་རྐྱབ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་བཟུམ་ཅིག་མནོ་བསམ་བཏང་དོ་ག། འགན་ཁུར་ག་ཅི་བཟུམ་ཅིག་མནོ་བསམ་བཏང་དོ་ག་ཟེར། ལགས་ལགས། ད་ཨ་ནི་ནཱ་ཧེ་མ་སྐྱིན་འགྲུལ་བྱིན་མི་གི་ཉམས་མྱོང་འདི་ཚུ་ཨ་ཙི་ཞུ་དགོ་པས་ལགས། ད་ང་བཅས་ཀྱི་ཧེ་མ་PSL་ཟེར་ལགས། ཨ་ནི་ཡང་ད་སོ་ནམ་དང་སྒོ་ནོར་གྱི་དོན་ལས་ར་སྐྱིན་འགྲུལ་བྱིན་ལགས། ད་ཨ་ནི་ག་ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ད་བྱ་གི་ད་ཌི་ཟིས་ཟེར་སླབ་མས་སྨོ་ལགས། ཨ་ནི་བཟུམ་ཅིག་ཐོན་ཡར་སོང་པ་ཅིན་བྱ་ལུ་ཉེན་ཁ་ཡོད་པ་ཅིན་ཏེ་ཉེན་ཁ་ཨ་ནི་འདི་ག་གིས་འབག་ནི་སྨོ་ཟེར། ད་དངུལ་ཁང་ནང་འབད་བ་ཅིན་ཏེ་NPL་གུ་འགྱོཝ་མས་པ་ལགས། ད་བྱ་ར་མེད་པ་ཅིན་ཏེ་ད་ཏེ་སྐྱིན་འགྲུལ་འདི་ལོག་བཏབ་ནི་གི་ས་གོ་ར་མིན་འདུག་པ་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་བསྟུན་གྲོས་འབདཝ་ད་ཡང་ཨ་ནེ་སྦེ་ར་ཨིན་མས་ལགས། ད་ང་བཅས་ཉེན་བཅོལ་ཟེར་ལགས། ད་ཨིན་ཤུ་རེནསི་ད་ཨིང་སྐད་ནང་འབད་བ་ཅིན་ཨིན་ཤུ་རེནསི་པོ་ལི་སི་ཟེར་ལགས། ད་ང་བཅས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་འབད་བ་ཅིན་ད་རུ་རལ་ཨིན་ཤུ་རེནསི་ཟེར་མའི་ཀོརོ་ཨིན་ཤུ་རེནསི་ཟེར་ཀོརོབ་ཨིན་ཤུ་རེནསི་ཟེར་ཨིན་ལགས། ད་ལྟོ་ང་བཅས་ད་ཨིན་ཤུ་རེནསི་ཀམ་པ་ནི་འདི་ཚུ་ནང་ལས་ཏེ་ཉེན་བཅོལ་གྱི་ཨ་ནི་བཟུམ་གྱི་ཨིན་ཤུ་རེནསི་པོ་ལི་སི་མེདཔ་མེན་ལགས། ད་ཨིན་ཤུ་རེནསི་པོ་ལི་སི་འདི་འདུག་ལགས། དེ་འབད་རུང་ད་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་ཞུཝ་མས་སྨོ་ལགས། ད་པི་རི་མི་ཡམ་ཟེར་མི་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་ནི་འདི་གིས་ད་ང་བཅས་མི་སེར་སོ་ནམ་པ་འདི་ཚུ་གིས་ད་བཏབ་མ་ཚུགས་པའི་གི་ཨ་ནི་བཟུམ་འདུག་ལགས། ད་གཞུང་གིས་ཉེན་ཁ་འདི་བགོ་བཤའ་རྐྱབ་ནི་ཟེར་བ་ཅིན་ད་ང་གི་ཁ་ཐུག་ལས་འབད་བ་ཅིན་ང་ར་གི་བསམ་འཆར་ཨིན་ལགས། ད་ཨིན་ཤུ་རེནསི་པི་རི་མི་ཡམ་འདི་བགོ་བཤའ་རྐྱབ་སྦེ་ད་གཞུང་གི་ཨིན་ཤུ་རེནསི་པི་རི་མི་ཡམ་སབ་སི་ཌི་ཟེར་ཞུཝ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་གྱི་ལས་རིམ་རེ་བརྩམས་པ་ཅིན་ཏེ་དངུལ་ཁང་འདི་ཚུ་ལས་ཨ་ཙི་ཅིག་རོགས་སྐྱིན་འགྲུལ་བྱིན་རུང་ཡང་བྱིན་དགོ་མནོ་སི་སི་སྦེ། ག་ཅི་སྨོ་ཟེར་བ་ཅིན་ཤུལ་ལས་ཉེན་ཁ་ཡོད་རུང་ཡང་ཉེན་ཁ་འདི་བགོ་བཤའ་རྐྱབ་ནི་མས་ལགས། སོ་ཨ་ནི་བཟུམ་གྱི་འོས་འབབ་སྦེ་འདུག་ཟེར་ཞུ་ནི་སྦེ། ལགས། ཨ་ནི་འདི་གུ་འོས་འབབ་ཅིག་གཟིགས་དགོ་པས་ཟེར་ནཱ་ཡིག་ཚང་ནང་ཕྱག་ལཱ་གནང་མི་འདི་གནང་མི། ཨ་ནི་སྦེ་བལྟཝ་ད་ལུ་ཉེན་བཅོལ་འབད་ནི་ནང་ལུ་ཕར་ཚད་གཞི་བཏབ་ནི་གི་ཨ་ནི་ནང་ལུ་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་བསྣམ་ཚུགས་པ་ཅིན་ཟེར་གྱི་ཐུགས་བཞེད་ཅིག་རོགས་དངུལ་ཁང་གིས་གནང་ནུག། འདི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ལྟོ་མ་པ་ང་བཅས་ད་དངུལ་འབྲེལ་གྱི་ཁྱད་ཆོས་དེ་གི་ནང་དེ་ནི་ལས་ཉེན་བཅོལ་གྱི་ཁྱད་ཆོས་མེན། འབད་ཞིནམ་ལས་ད་ལྟོ་ཐད་ཀར་དུ་ང་གིས་ནཱ་གི་དྲི་བ་ཨ་ནི་སྦེ་བཀོདཔ་ད་ང་གིས་ཏེ་དེ་འཕྲོ་ལས་ལན་ཐད་ཀར་དུ་གསལ་ཏོག་ཏོ་སྦེ་ཞུ་ཡང་མི་ཚུགས་ནི་མས། ཨིན་རུང་ར་ད་ལྟོ་ར་ནཱ་ང་བཅས་ར་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་པས་ལགས། སོ་ནམ་དང་སྒོ་ནོར་གྱི་ལཱ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཏེ་དེ་གནམ་གཤིས་གནས་སྟངས་ལུ་བརྟེན་ཏེ་མི་གི་ལཱ་ཅིག། ཏེ་དེ་ད་ ད་མར་ས་ཁར་བཏབ་ས་ཅིག་ཡར་འཚོ་མི་བཏུབ་པས། འཚོ་སྟེ་འབད་ས་ཅིག་རུང་ག་ར་བསྡུ་མི་ཚུགས་པས། ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་སྒོ་ནོར་གྱི་ལཱ་འདི་ཚུ་ཡང་ཨ་ནི་བཟུམ་སྦེ་ར་ཨིནམ་ག་ར་གིས་མཁྱེན། ཏེ་ཨ་ནི་འབདཝ་ལས་བརྟེན་ཏེ་ར་དངུལ་ཁང་ལེ་ཤ་ཅིག་ནང་ལས་ད་ལྟོ་སོ་ནམ་དང་སྒོ་ནོར་གྱི་ལས་འགུལ་ནང་ལུ་ཏེ་ད་སྐྱིན་འགྲུལ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་མས་ལགས། ཏེ་ཨ་ནི་ཨིནམ་ད་ལུ་ད་ཨ་ནི་སོ་ནམ་དང་སྒོ་ནོར་འདི་ཏེ་ནཱ་ལས་ཕར་ད་ཚོང་འབྲེལ་གྱི་གྲངས་སུ་ཚོང་གི་གྲངས་སུ་ལུ་བཙུགས་ཏེ་ཏེ་ད་ཁེབ་ས་ཡོདཔ་སྦེ་བཟོ་ནི་འདི་གཞུང་གི་སྲིད་བྱུས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་རྒྱལ་ཁབ་གཞན་ཁ་ལས་ཕར་ལུ་ཡང་ད་ཨ་ནི་བཟུམ་ཉེན་བཅོལ་གྱི་ལས་རིམ་འདི་ཚུ་ལས་འགུལ་འདི་ཚུ་ལེ་ཤ་ཡོདཔ་ཨིན་མས། ཏེ་ཨ་ནི་འདི་ཚུ་ནང་ལས་ད་དྲངས་ཏེ་གི་སྦེ་ཏེ་ང་བཅས་ནཱ་ལུ་ཡང་ད་ཧབ་ཅིག་གི་ཁྱད་པར་ཅིག་བལྟ་ནི་མས། ཨིན་ནི་འདི་ད་ང་བཅས་ཀྱི་སོ་ནམ་འདི་ད་ལྟོ་འབད་བ་ཅིན་ད་ཨིང་སྐད་ནང་འབདཝ་ད་རུང་སབ་སིས་ཊེནསི་ཟེར་སླབ་མས་པ་ལགས། རང་གིས་རང་ལངམ་ཅིག་སྦེ་ཟ། རང་གིས་འབད་མི་འདི་རང་ཟ། ལྷག་ལུས་རེ་ཡོད་པ་ཅིན་བཙོང་འབད་མི་འདི། ད་དེ་མེན་པར་སོ་ནམ་གྱི་ལཱ་འདི་མ་པ་ལས་ར་དཔལ་འབྱོར་གྱི་ལས་སྣ་ཅིག་སྦེ་རང་གི་འོང་འབབ་བཟོ་ནི་གི་ཁེབ་ས་བཟོ་ནི་གི་ལཱ་ཅིག་སྦེ་ཏེ་འབད་ནི་འདི་འབད་ར་འབད་དགོཔ་ཨིན་མས་ལགས་ནཱ་ལས་ཕར། ཏེ་ཨ་ནི་འབད་དགོ་པ་ཅིན་ཏེ་ཨ་ནི་བཟུམ་ད་ལྟོ་ནཱ་ལས་ཞུ་མི་གི་ཐབས་ལམ་འདི་ཚུ་ཏེ་མ་པ་ལས་ར་ཏེ་ད་མེད་ཐབས་མེདཔ་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཨ་ནཱ་ལུ་འདི་ཏེ་ད་གཞུང་གི་ཁ་ཐུག་ལས་ཏེ་ཧེ་མའི་འཆར་གཞི་ཨ་ཙི་རེ་བསམ་མནོ། ཏེ་ནཱ་ལས་ཕར་འདི་ད་ཨ་ནི་ཏེ་ད་འདི་དུས་དང་འཁྲིལ་འཁྲིལ་བའི་གནས་སྐབས་ཅིག་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། འཆར་གཞི་དང་འཁྲིལ་ཏེ་གི་སྦེ་གཙོ་རིམ་སྒྲིག་འོང་ནི་གི་གོ་སྐབས་འདུག་ཟེར། ལགས། བཀའ་དྲིན་ཆེ་ལགས། གཅིག་འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། མི་ཚུ་གིས་ཆ་འཇོག་གི་རིམ་པ་ནང་ལུ་དུམ་གྲ་ཅིག་མགུ་འཐོམས་ཏེ་གི་སྦེ་འདུག་ལགས། དངུལ་ཁང་ཚུ་ལུ་ཞུ་ཡིག་ཕུལ། དངུལ་ཁང་ཚུ་གིས་ཚར་གཅིག་བལྟ། དེ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་བལྟ། ལ་ལུ་ཅིག་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གི་སྦེ་ཕར་ལྷན་རྒྱས་གཞུང་ཚོགས་ནང་ཚུན་ཚོད་ཕར་བློན་ཆེན་གྱི་ཡིག་ཚང་ནང་ཚུན་ཚོད་ར་བསྐྱལ་དགོ་པས་ཟེར་མི་གི་དར་ཁྱབ་ཅིག་འགྱོ་དེས་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། ཡོདཔ་འདྲཝ་ཅིག་འབད་བ་ཅིན་འདི་སྲིད་ཀྱི་དབང་ལུ་ཐལ་དེས་ཟེར་གྱི་ཁ་ཉེས་ཅིག་བཀལ་ཏེ་ལགས། རྒྱབ་སྐྱོར་འབད་མི་ཚུ་ལུ་ཐོབ་པས། མ་འབད་མི་ཚུ་ལུ་མི་ཐོབ་པས། འདི་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ད་མ་པ་དཔལ་འབྱོར་ལྷན་ཐབས་ཀྱི་ལས་རིམ་བརྩམ་ད་འདི་ད་ང་བཅས་གཞུང་དེ་ལས་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་འདི་ཚུ་ག་ར་གཅིག་ཁར་དེ་སྦེ་བརྩམ་བརྩམཔ་ཨིན་ལགས། ད་འགན་ཁུར་ངོ་མ་རྒྱལ་གཞུང་དངུལ་ལས་དབང་འཛིན་ལུ་འབད་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྒྲིག་གཞི་གའིཌ་ལའིན་ཟེར་ཨ་ནི་འདི་ང་བཅས་ཀྱིས་ཕར་དངུལ་ཁང་འདི་ཚུ་ལུ་བཀྲམ་ད་ཡི་ལགས། ད་ཨ་ནི་བཟུམ་གྱི་སྒྲིག་གཞི་ཅིག་མེད་རུང་ཡང་མི་བཏུབ་ལགས། ད་དངུལ་ཁང་གིས་ལཱ་འབདཝ་ད་མི་བདེ་ལགས། ཨ་ནི་བཟུམ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་མི་སེར་གྱི་གོ་བ་ལེན་ཐངས་འདི་ཨ་ཙི་ཅིག་ཟད་སོ་འདུག་ཟེར་ཞུ་ནི་ཨིན་ལགས། ད་དངུལ་ཁང་འདི་ཚུ་ལུ་རོགས་དབང་ཚད་ཧྲིལ་བུམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སྒྲིག་གཞི་འདི་བཀང་ཞིནམ་ལས་དངུལ་ཁང་ནང་བཙུགས་དགོ་ལགས། དངུལ་ཁང་ནང་བཙུགས་ཞིནམ་ལས་དངུལ་ཁང་འདི་ཚུ་གིས་དབྱེ་ཞིབ་འབད། ད་ཨིང་སྐད་ནང་འབད་བ་ཅིན་ཨེ་པི་རེ་ཟལ་ཟེར་ཞུ་ཡི་ལགས། སོ་ཨ་ནི་བཟུམ་འབད་ཞིནམ་ལས་རོགས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་ཡང་བཏང་དགོཔ་མེད། དེ་ལས་རོགས་གཞུང་གི་ཡིག་ཚང་ནང་ཡང་བཏང་དགོཔ་མེད་ཟེར་ཞུ་ནི་ཨིན་ལགས། ད་ཁོང་ར་གི་དོགས་པ་སེལ་ནི་རེ་ཡོད་པ་ཅིན་ཧ་མ་གོ། ད་སྒྲིག་གཞི་ནང་ཡོད་མི་གི་ལམ་ལུགས་འདི་ཚུ་ཧ་མ་གོ་ཡོད་པ་ཅིན་དེ་ལས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་འབད་རུང་དེ་ལས་རོགས་གཞུང་གི་ཡིག་ཚང་ནང་འབད་རུང་དེ་འབདཝ་ད་ད་སྐྱིན་འགྲུལ་བྱིན་ནི་གི་དབང་ཚད་ཧྲིལ་བུམ་དངུལ་ཁང་ལུ་ཡོད་ཟེར་ཞུ་ནི་ཨིན་ལགས། མི་སེར་མགུ་འཐོམ་དགོཔ་མེད། མི་སེར་རྒྱལ་གཞུང་དངུལ་ལས་དབང་འཛིན་ནང་ཡང་འོང་དགོཔ་མེད། གཞུང་གི་ཡིག་ཚང་ནང་ཡང་སྐྱིན་འགྲུལ་ལེན་པར་འོང་དགོཔ་མེད་ཟེར་ཞུ་ནི། སྐྱིན་འགྲུལ་ཆ་འཇོག་འབད་ནི་གི་དབང་ཚད་འདི་ཁ་འབག་ཧྲིལ་བུམ་དངུལ་ཁང་ལུ་ཡོད་ཟེར། བཀའ་དྲིན་ཆེ་ལགས། ཅིག་བྱ་སྒོའི་རིམ་པ་ནང་ལུ་མི་སེར་གྱིས་མ་པ་མགུ་འཐོམ་པའི་གི་གཞི་ལེ་ཤ་འདུག། ཨིན་རུང་ཡང་ད་རེས་སྦྱོང་བརྡར་ཉིནམ་གསུམ་ནང་དེ་ལས་མི་སྡེ་ལྟེ་བའི་གི་ལས་བྱེདཔ་ཚུ་གི་རྒྱབ་སྐྱོར་དེ་ལས་བདག་སྐྱོང་འགོ་དཔོན་དང་ཚོགས་པ་ཚུ་གི་རྒྱབ་སྐྱོར་འབདཝ་ད་ལུ་ཧ་ལམ་སེལ་ཚུགས་ནི་མས་ཟེར། ཅིག་འདི་གནམ་མེད་ས་མེད་དུས་ཚོད་འགོརཝ་མས་ཟེར་མི་གིས་ཉམས་མྱོང་ཅིག་ག་ཅི་གསུངམ་སྨོ་ཟེར་བ་ཅིན་རྒེད་འོག་སོ་ནམ་ཟེར་འབད་ནི་མིན་འདུག། སྒོ་ནོར་ཟེར་ནགས་ཚལ་ལས་བྱེདཔ་ཁོང་རྒྱ་སྐྱེད་འགོ་དཔོན་ཚུ་ལས་རྙོག་མེད་ཡི་གུ་ཅིག་དགོ་པས། ཨ་ནི་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་ཅིག་བཅོ་ཁ་རྐྱབ་ནི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ཨ་ནི་མདང་ཞག་ང་བཅས་གསུང་གྲོས་བྱུང་ཡི་ལགས། ད་ཨ་ནི་སྐྱིན་འགྲུལ་ལེན་ནི་གི་ལམ་ལུགས་ནང་ལུ་ཅིག་ཨ་ནི་ཚུད་དེ་གི་སྦེ་འདུག། ཏེ་སྐྱིན་འགྲུལ་འབུམ་10གྱི་འོག་འཇུག་འབད་རུང་ར་ཏེ་སོ་ནམ་གྱི་ལཱ་སྒོ་ནོར་གྱི་ལཱ་ཅིག་འབད་ནི་ཟེར་སྐྱིན་འགྲུལ་གྱི་ཞུ་ཡིག་ཅིག་བཙུགས་པ་ཅིན་ཏེ་ཨ་ནི་རྒེད་འོག་ད་བཀའ་དབང་རྒེད་འོག་བཟུམ་ཅིག་ལས་བཙུགས་པ་ཅིན་ཏེ་བཀའ་དབང་རྒེད་འོག་གི་མི་འདི་གིས་ཕར་བཀའ་དབང་རྒེད་འོག་གི་སོ་ནམ་གྱི་ལས་འགུལ་ཅིག་མ་ཅིག་ཨ་ནི་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ནང་ལས་ཏེ་ཨིན་ཁོ་གིས་འདི་ཏེ་ཁོ་དང་པ་ཅིག་གིས་ནཱ་སྡོད་མི་མི་གཏན་འཁེལ་ཨིན། མི་ཁུངས་གཏན་འཁེལ་ཨིན། གཉིས་པ་ཅིག་གིས་ཁོ་གིས་ནཱ་ལུ་འབད་ནི་ཨིན་མི་ལཱ་འདི་ཏེ་ད་སོ་ནམ་གྱི་ལཱ་འདི་ཨིན་མ་ཤེས། སོ་ནམ་གྱི་ལཱ་འདི་ནཱ་བཀའ་དབང་རྒེད་འོག་ནང་ལུ་འགྱོ་བཏུབ་པའི་གི་ལཱ་ཅིག་ཨིན་ཟེར་ཨ་ནི་བཟུམ་སྦེ་རྙོག་མེད་ཀྱི་ཏེ་ཡིག་ཆ་ཅིག་དགོཔ་སྦེ་ཏེ་རོགས་དངུལ་ཁང་ཚུ་གི་ཁ་ཐུག་ལས་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་མདང་ཞག་འབདཝ་ད་ཨ་ནི་འདི་ཁ་གསལ་སྦེ་ཧིང་སངས་ས་སྦེ་ད་ཨ་ནཱ་ལུ་ཨ་ནི་ཚུད་དགོ་པས་ཟེར་ཧིང་སངས་ས་ཅིག་མིན་འདུག་ལགས། ཏེ་དེ་ལས་རོགས་ཁོང་ར་རྒྱལ་གཞུང་དངུལ་ལས་དབང་འཛིན་གྱིས་ར་འགོ་འདྲེན་འཐབ་སྦེ་ད་ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞིནམ་ད་ལས་ཏེ་ད་ཧེ་མ་འབད་བ་ཅིན་ཨ་ཙི་རེ་ཉག་ཉོག་ཐོན་སྡོད་ནུག་ལགས། ཁྱོད་ཤ་མུ་བཙུགས་ནི་གི་དོན་དག་ལས་ཏི་རུ་འབུམ་དགུ་ཟེར་དགོཔ་མིན་ནུག་ཟེར། ད་ཨ་ནི་འདི་སོ་ནམ་རྒྱ་སྐྱེད་འགོ་དཔོན་གྱིས་སྲུང་ནི་གི་མེན་ཟེར་ཞུ་ནི་སྦེ་ཨིན་ལགས། ད་ཤ་མོ་གི་ལས་འགུལ་བཙུགསཔ་ད་ཏི་རུ་འབུམ་དགུ་གོང་ཁ་བཅུ་ཐམ་གོང་ཁ་བལྟ་ནི་འདི་རུང་ཕར་དངུལ་ཁང་གི་འགན་ཁུར་ཨིན་ཟེར། སོ་ནམ་རྒྱ་སྐྱེད་འགོ་དཔོན་གྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་ནཱ་གི་ས་དྲོད་བཟུམ་ཅིག་ནང་ནཱ་གི་ས་ཡི་ཁ་མཐོ་དམན་ཨ་ནེམ་ཅིག་ཁར་ལུ་སོ་ནམ་གྱི་ལཱ་ཨ་ནི་འབད་བ་ཅིན་འགྱོ་བཏུབ་ག་ཟེར། ཨ་ནི་བཟུམ་གྱི་ཏེ་ཁྱད་རིག་གི་སྙན་ཞུ་དང་ཏེ་ཉོག་མེད་ཀྱི་ཡིག་ཆ་གནང་ནི་མ་གཏོགས་ཅིག་ཕར་ལུ་དེ་གི་ཤ་མོ་འདི་ཚོང་ཞིནམ་ལས་བཙོང་ཚུགས་ག་མི་ཚུགས་ག། དེ་ལུ་ཏི་རུ་དེ་ཅིག་འགྱོ་འོང་ག། ཨ་ནི་གི་འདི་ཏེ་སོ་ནམ་གྱི་རྒྱ་སྐྱེད་འགོ་དཔོན་ཚུ་གི་ཕྱག་འགན་མེན། ཏེ་རུང་དེ་གནང་དགོ་པས་མེན་ཟེར། ཧེ་མ་འབད་བ་ཅིན་ཨ་ནི་གི་ཨ་ཙི་ཅིག་མགུ་རྙོག་དྲ་འགྱོ་སྟེ་འདུག། ཏེ་ད་རེས་ད་ཨ་ནི་འདི་ཏེ་ཁོང་ར་གི་ཁ་ཐུག་ལས་ཡིག་ཆ་ཅིག་ར་བཟོ་སྟེ་ཏེ་ཧིང་སངས་ས་སྦེ་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་གཅིག་འདི་ཨ་ནི་ཡིག་ཆ་འདི་ལོན་ལེན་མི་འདི་གིས་འབག་སྦེ་ཕར་སོ་ནམ་འབད་རུང་སྒོ་ནོར་འབད་རུང་ནགས་ཚལ་འབད་རུང་ཨ་ནི་གི་རྒྱ་སྐྱེད་འགོ་དཔོན་འདི་གི་ལག་པར་ལུ་ལྷོད་ཞིནམ་ད་ལས་ད་ནཱ་ལས་ཕར་ད་དུས་ཡུན་རིང་ཤོས་རིང་ཤོས་ར་ད་ང་བཅས་ར་གི་ཝར་ཀིང་ཌེ་ཟེར་སླབ་མས་སྨོ་ལགས། གཟའ་ཉིམ་ཟླཝ་ཏེ་ང་བཅས་ར་རྒྱལ་ཡོངས་ཀྱི་ངལ་རྩོལ་མེད་མི་གི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ཨ་ནི་གི་ཏེ་ཉོག་མེད་ལག་ཁྱེར་འདི་ཡི་གུ་འདི་བྱིན་དགོ་པས་ཨིན་ཟེར་ཞུ་ནི་སྦེ་ཨིན་ལགས། ཉོག་མེད་ཟེརཝ་ད་ཨིན་ཅི་མིན་ཅི་ག་ར་ཉོ་བཏུབ་པས་ཟེར་བྱིན་ནི་མེན། མ་གཞི་ནཱ་ཐོབ་རུང་འདྲ་མ་ཐོབ་རུང་འདྲ་ཨ་ནི་འདི་ལན་གསལ་འདི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ང་བཅས་ར་སོ་ནམ་སྒོ་ནོར་ནགས་ཚལ་གྱི་རྒྱ་སྐྱེད་འགོ་དཔོན་འདི་ཚུ་གི་ཁ་ཐུག་ལས་རུང་ཕར་ལོན་ཞུ་འོང་མི་གི་མི་ངོམ་འདི་ལུ་ཨ་ནི་འདི་ཕུལ་དགོ་ཟེར། ཏེ་ཨ་ནི་འདི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲག་ཤོས་དྲུང་ཆེན་གྱི་ཁ་ཐུག་ལས་ད་ཉིནམ་ནངས་པ་ལས་ར་འགོ་བཙུགས་ཏེ་ཏེ་དྲག་ཤོས་རྫོང་བདག་འདི་ཚུ་ག་ར་ལུ་ཏེ་ཨ་ནི་གི་ཞུ་བ་འདི་ཕུལ་ནི་ཨིན་ཟེར་ད་ཅི་ང་ལུ་ཨ་ནི་སྦེ་གསུངས་བཏང་སྟེ་ལགས། བཀའ་དྲིན་ཆེ་ལགས། བཀའ་དྲིན། རྒྱས་ཤོས་དངུལ་ལམ་དབང་འཛིན་གྱིས་སྤྱི་འཛིན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། མ་གཞི་དང་ཤ་སྒྲིག་གཞི་བཟོཝ་ད་ར་NPL ཟེར་སླབ་ཨིན་པས། ལོག་བཏབ་མ་ཚུགས་མི་ཚུ་ལུ་མེན་ཐོབ་དང་མ་ཐོབ་པའི་གི་ཁ་གསལ་ཧིང་སངས་ས་འདུག་ལགས། ཨིན་རུང་མི་ཚུ་གིས་ག་ཅི་ཤེསཔ་སྨོ་ཟེར་བ་ཅིན་ཧེ་མ་ལས་NPL ནང་འཛུལ་སྦེ་ལོག་མ་ཚུགས་ས་གིན་ད་རེས་ལམ་སོ་སོ་ཅིག་ག་ནི་མི་ཐོབ་པས་ཟེར། ཐབས་ཤེས་གནས་སྐབས་ཁོང་ནང་ཡོད་ཟེར། ཧེ་མ་འབད་ཟེར་ལཱ་འགྱོ་མ་བཏུབ། ལཱ་ནད་ཡམས་ཀྱི་རྐྱེན་ཕོག། དེ་ལས་ཚོང་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་བཏུབ། ད་རེས་འགྱོ་བཏུབ་པའི་གི་གནས་སྐབས་ཅིག་ཐོབ་རུང་ཁོང་ལུ་གོ་སྐབས་མིན་འདུག་ཟེར། ཁོང་ལུ་ཨ་ནི་NPL ནང་ཚུད་མི་ཚུ་ལུ་སྤྲོད་ད་པ་ཅིན་དངུལ་ཁང་ལུ་སྟབས་མ་བདེཝ་ག་ཅི་ཅིག་ཐོན་ནི་ཨིན་ན་ཟེར། མ་གཞི་ཏི་རུ་ལོག་བཏབ་མ་བཏུབ་སྟབས་མ་བདེཝ་ཨིན་པས་ལགས། ཨིན་རུང་སྟབས་མ་བདེཝ་འདི་ད་རེས་གོ་སྐབས་སོ་སོ་ཅིག་ཐོན་པ་ཅིན་དེ་གིས་སེལ་ཚུགས་ནི་མས་ཟེར་གི་རེ་བ་རེ་ཆེ་བསྐྱེད་མི་འདུག། དེ་ཅིག་ཐབས་ལམ་ག་དེ་སྦེ་གཟིགས་དོ་ག་ཟེར། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་དབྱེ་བ་གཉིས་སྦེ་ཟེར་ཞུ་ཡི་སྨོ་ལགས། ད་དབྱེ་བ་གཉིས་པམ་ནང་འབད་བ་ཅིན་ད་ཁོང་གིས་ཧེ་མ་ལས་ལོན་རེ་གུ་ལར་ད་ཨིང་སྐད་ནང་ཞུ་དགོ་པས་ལགས། ད་རེ་གུ་ལར་སྦེ་བཏབ་དགོ་མི་ཟེར་ད་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་དབྱེ་བ་གཉིས་པམ་ནང་འབད་བ་ཅིན་ཨ་ནི་ནང་འབད་བ་ཅིན་ད་ཨ་ཕི་གི་ཚོང་ལས་འདི་NPL ནང་འགྱོ་ནུག། དེ་འབདཝ་ད་ལོག་ཡར་ལྷོང་ནི་གི་གོ་སྐབས་འདུག་ཟེར་བ་ཅིན་ཨ་ནི་དབྱེ་བ་གཉིས་པམ་ནང་སྐྱིན་འགྲུལ་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དམིགས་ཡུལ་ངོ་མ་འདི་ར་ད་ང་བཅས་ཀྱི་NPL ཟེར་མི་འདི་རོགས་ཨ་ནེ་སྦེ་ར་འགྱོ་འགྱོཝ་མེན་པས། ད་གཅིག་ལས་འབད་བ་ཅིན་ཀོ་བིཌ་19ལས་བརྟེན་ཏེ་NPL འགྱོ་ནུག་ཟེར། ཨ་ནི་འདི་ཚུ་ལུ་རོགས་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་སླབ་ད་གཞུང་གིས་ཨ་ནི་བཟུམ་གྱི་ལས་རིམ་བརྩམས་སྦེ་ད་དབྱེ་བ་གཉིས་པམ་ནང་རི་ཨིན་ཝི་གོ་རེ་ཤཱན་ཕཱནཌ་གི་འོག་ལུ་ད་ཁོ་གི་སྐྱིན་འགྲུལ་འདི་NPL འགྱོ་སྟེ་ར་འབད་རུང་ཐོབ་ཚུགས་ཟེར་ཞུ་ནི་སྦེ། ལགས་བཀའ་དྲིན་ཆེ་ལགས། ད་མཇུག་ཅིག་ནང་མདོ་ཆེན་གྱིས་སྦེ་བཀྲ་ཤིས་ཕབ་གནང་དགོ་ནི་མས་ཟེར། བཀྲ་ཤིས་འདི་ག་ཅི་དགོ་ནི་སྨོ་ཟེར་བ་ཅིན་ད་ཅི་ང་གོང་ལས་ཞུ་ཡི་ལགས། སྟབས་བདེཝ་མ་བདེཝ་ཟེར་རེ་འདུག་ཟེརཝ་ད་ད་ལྟོ་ལས་རིམ་གསརཔ་འགོ་བཙུགསཔ་ཅིག་འབདཝ་ད་འཐུས་ཤོར་བའི་གྲལ་ཁར་མི་ཚུད་ཟེར་ནཱ་ལས་གསུངས་གནང་སྟེ་ང་ངོས་ལེན་དང་ཡིད་ཆེས་ཕུལ་འོང་ཟེར། ད་ནཱ་ལས་ཕར་འདི་ལེགས་བཅོས་འབད་དགོཔ་ཡང་ལེགས་བཅོས་འབད་དགོཔ་བཅའ་དགོཔ་ཚུ་ཡང་འགོ་བཙུགས་ནུག། ད་མི་སེར་གྱིས་ཧ་གོ་དགོཔ་ཚུ་ཡང་ཧེ་མ་དང་ཕྱད་པ་ཅིན་ལེ་ཤ་གིས་དྲག་དོ་འོང་ཟེར་གྱི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་བཏང་དེ་གིས་དཔལ་འབྱོར་ལུ་ལེགས་བཅོས་འབད་དཔལ་འབྱོར་རྒྱ་སྐྱེད་བཏང་སྦེ་དེ་གིས་ཐད་རི་བ་རི་ར་གྲུབ་འབྲས་ང་བཅས་ར་གིས་མནོ་དོ་བཟུམ་སྦེ་གཞུང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ར་འབྱུང་ཚུགས་ཟེར་གྱི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། གཞན་ཡང་ཁ་སྐོང་བསླབ་བྱ་ག་ཅི་ར་གནང་ནི་ཡོད་རུང་སྐར་མ་གཉིས་ཀྱི་གོ་སྐབས་ཕུལ་གེ་ལགས། ལགས། ད་ཨ་ནི་འདི་མ་པ་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གི་ཏེ་དམིགས་ཡུལ་ངོ་མ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ད་དཔལ་འབྱོར་ལུ་ལྷན་ཐབས་སྦེ་དཔལ་འབྱོར་མ་པ་གཞི་ངོ་མ་ངོ་མ་གཞི་ངོ་མ་འདི་ཏེ་ད་ག་ར་གིས་མཁྱེན་ས་ཨིན་མས། ང་བཅས་ར་མ་འོངས་པ་གི་དོན་ཏེ་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་ཟེར་ལས་འགུལ་གནམ་མེད་ས་མེད་ཏེ་ང་བཅས་ར་བསམ་བརྗོད་ལས་འདས་པའི་གི་ལས་འགུལ་འདི་ཚུ་འགོ་བཙུགས་གནང་སྟེ་ཏེ་དེ་ལས་དེ་ལས་ཚུར་ཨ་ཙི་ང་བཅས་ར་ཡུན་ཐུང་ཀུ་ནང་ལུ་ཏེ་མི་སེར་ལུ་ཕན་ཐོགས་ནི་གི་དཔལ་འབྱོར་གྱི་ལས་རིམ་འདི་ཚུ་ཏེ་ང་བཅས་ར་ལོ་ལྔ་ཡི་འཆར་གཞི་གི་ལཱ་འདི་ཚུ་ནང་ཏེ་འབད་དེ་འདུག། ཏེ་ད་ཁྲལ་ཐེམ་པོ་ཅིག་ནང་ང་བཅས་ར་མི་སེར་ལུ་ཏེ་དུས་ཁྲལ་ལས་ཏེ་ད་ཁ་སྐོམ་སྡོད་མི་འདི་ཏེ་ཆུ་དང་ཕྱད་དོ་བཟུམ་ཅིག་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགྱོ་དགོཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ ཏེ་ད་ལྟོ་ང་བཅས་ཀྱིས་འགོ་བཙུགས་ཏེ་ཨ་ཙི་ཙི་འགོ་བཙུགསཔ་ད་ལུ་ཏེ་ང་བཅས་ར་ཞབས་ཁྲ་འབད་བ་ཅིན་ད་ལྟོ་ཨ་ཙི་ག་ར་ལེའུ་སྒྲིག་མ་ཚུགས་པས་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ཏེ་ལེའུ་འདི་སྒྲིག་སུ་སྒྲིག་སུ་འགྱོ་དོ། ཨ་ནི་སྦེ་འགྱོ་བའི་སྒང་ལས་ཏེ་དུས་ཀྱིས་སྦེ་ཏེ་ད་ལོ་གཉིས་ཀྱི་ནང་འཁོད་ནང་ལུ་འདི་ང་བཅས་ཀྱིས་ཐེར་འབུམ་10འདི་སྐྱིན་འགྲུལ་སྦེ་གནང་། ཐེར་འབུམ་ལྔ་འདི་ང་བཅས་གཞུང་གི་ཁ་ཐུག་ལས་ལས་རིམ་གཞན་མི་ཚུ་ནང་བཙུགས་སྦེ་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་བཟུམ་སྦེ་ར་ལྟ་ཞིབ་དང་དབྱེ་ཞིབ་འདི་ཚུ་འབད་མི་སེར་གྱི་མ་ངེས་མ་ལས་ཀྱི་དཀའ་ངལ་དང་གདོང་ལེན་འདི་ཚུ་གཞུང་ལུ་ཞུ་བའི་སྐབས་སུ་ལུ་ཏེ་ད་ལྟོ་མི་རྗེ་བློན་ཆེན་གྱི་ཐུགས་ཀྱི་ཚ་གྱང་བསྣམས་ཏེ་སྦེ་ཏེ་འདི་ཚུ་དཀའ་ངལ་སེལ་གནང་དོ་བཟུམ་སྦེ་ར་ལགས། འཕྲོ་མཐུད་དེ་ར་སེལ་བ་ཅིན་ཏེ་དེ་གྲུབ་འབྲས་མ་ཐོན་མི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་སྐར་མ་30་ག་ཅི་ལོ་སྐར་ཆ་30་དེ་ཅིག་གོ་སྐབས་ལེན་ཏེ་སྦེ་ཞུ་བ་ཅིན་ད་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་འདི་ག་ར་སྐྱིན་འགྲུལ་གུ་ཡར་སོ་ཡི་ལགས། ཨིན་རུང་ར་ལས་རིམ་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་པ་རའིསི་གེ་རེན་ཊི་སི་ཀིམ་ཟེར་མི་ཅིག་ཡོད་ལགས། ད་ཨ་ནི་ནང་ལུ་ལོ་ཐོག་འབད་བ་ཅིན་ད་ལྟོ་ང་གིས་ཞུ་ད་མི་འདི་ད་ལྟོ་ཨ་ཙི་གནམ་དགུན་གྱི་དུས་ཚོད་སྦེ་འབད་མི་འདི་ཚུ་ད་ལོ་ཐོག་གསརཔ་བཏབ་ནི་གི་ད་འཆར་གཞི་བརྩམ་ནི་གི་དུས་ཚོད་མས་པ་ལགས། ད་ཨ་ནཱ་ལུ་ད་ཆུམ་ལགས་རའིསི་ལགས། ཀ་སྨོ་ལགས་ཝིཊ་གེ་ཛ་མེཛ་ཀི་ནུ་ཝ་ཟེར་མི་ད་ང་རྫོང་ཁ་ནང་ཞུ་ཡང་མི་ཤེས་པས། ཀི་ནུ་ཝ་པི་ནཊ་སོ་ཡ་བིན་ཟེར་མི་ཚུ་ག་དེ་ཅིག་བཏབ་རུང་ཏེ་ག་དེམ་ཅིག་ཨ་ནི་འདི་ལོ་ཐོག་འདི་ག་དེ་ཅིག་བཏབ་སྟེ་འབད་ས་ཅི་རུང་ར་སང་ཕོད་ལས་ང་བཅས་ར་FMCL་ཟེར་ང་བཅས་ར་སོ་ནམ་འཕྲུལ་ཆས་ཀྱི་ཏེ་ལས་འཛིན་གྱི་ཁ་ཐུག་ལས་ག་དེམ་ཅིག་ཡོད་རུང་ཁོང་གིས་ཉོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་སྐྱིན་འགྲུལ་ལེན་ཏེ་ཕྱག་ལཱ་འདི་ཨ་ནི་ཚུ་ཏེ་འཛུགས་སྐྱོང་འབད་ནི་ནང་ལུ་མཛད་དེ་གནང་པ་ཅིན་ཏེ་ནཱ་བུ་གི་ལོ་ཐོག་འདི་ཐོག་འདི་བསྡུ་ཚར་ཞིནམ་ལས་བཙོང་ཚུགས་མི་སྦེ་གི་ཏེ་དཀའ་ངལ་འདི་མི་མྱོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཨ་ནི་གི་སྟབས་བདེཝ་མ་བདེཝ་ཚུ་ནཱ་ལས་ཕར་ག་ཅི་ར་མཛད་དོ་ག། དེ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག། ནཱ་ལས་ཕར་དམིགས་ཡུལ་སྒྲུབ་ནི་གི་དོན་ལུ་ཕྱག་ལཱ་ག་དེ་སྦེ་གནང་ནི་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ལས་ཕར་ཡང་འཕྲོ་མཐུད་དེ་ར་ལག་ལེན་འཐབ་སྦེ་འགྱོཝ་ད་དུམ་གྲ་རེ་སྟབས་མ་བདེཝ་ཐོན་པ་ཅིན་ཐུགས་སྤྲོ་དགོཔ་ཐོན་འོང་། དེ་སྒང་ཡང་བཀའ་དྲིན་བསྐྱང་དགོ་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་ཀྱིས་ཡོད་ཚད་ཅིག་མི་སེར་གྱི་ཚ་གྱང་མི་སེར་གྱི་དཀའ་ངལ་སྐྱིད་སྡུག་ཤེས་ཚད་ཅིག་ང་བཅས་ཀྱིས་ཞུ་མི་ཚུགས་པས། ཨིན་རུང་ང་བཅས་ར་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་མི་སེར་གྱི་དོགས་པ་སེལ་ཚུགས་ཚུགསཔ་ཅིག་དཀའ་ངལ་སེལ་ཚུགས་ཚུགསཔ་ཅིག་ནཱ་ལས་ཕར་སྐྱིན་འགྲུལ་འདི་ཞུཝ་ད་ལུ་ལྷན་ཐབས་འབྱུང་ཚུགས་ཚུགསཔ་ཅིག་ང་བཅས་ཀྱིས་རྩ་འགེངས་དོ་ཟེར། དེ་ཕུལ་མི་འདི་གིས་མི་སེར་ག་ར་ལུ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་བཅར་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌོ་ཀུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་ཡར་དྲག་ཌི་པོལོའི་མེནཊ་གི་དོན་ལུ་རིན་བསྡུར་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt གི་ཐོག་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་nuser@rma.org.bt དང་tnorbu@rma.org.bt དེ་ལས་ཨུ་རྒྱན་l@rma.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་7765511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760113དང་ཕུན་ཚོགས་དབངམོ་དང་གཅིག་ཁར་77477794། དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། Explore Amazing Himalaya ལྟ་བཤལ་ལས་སྡེ་གིས་འཐུས་དངུལ་ཀྲམ་སྟོང་ཕྲག་55སྦེ་སྤྱི་ཟླ་11པའི་སྤྱི་ཚེས་8ལས་17ཚུན་ཚོད་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་ཚུན་ཚོད་དང་མུམ་བཱའི་ལས་བག་གྲོ་ར་ཚུན་ཚོད་གནམ་གྲུ་ནང་ལུ་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་ཡང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་80གི་སྒྲུབ་ཕུག་ཨེ་ལོ་ར་དང་ཨ་ཇན་ཊ་ཚུ་ནང་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་12ཀྱི་རིང་གནམ་གྲུ་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861གི་ཐོག་ལུ་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་ཚུ་ནང་ལུ་འབྲེལ་བ་འཐབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་40སྦེ་ཉིནམ་18ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་གནས་བཤདཔ་ཡང་ཉམས་མྱོང་ཡོད་མི་སྦེ་སྐད་བཤད་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་འཐུས་དངུལ་ཀྲམ་སྟོང་ཕྲག་90སྦེ་སི་རི་ལང་ཀ་ལུ་བེང་ཀོག་བརྒྱུད་དེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་ར་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news of the BBS with me, Pupkem. In our top stories tonight. His Majesty the King graces seventh Royal Highland Festival celebrations in Laya. Dungsam Cement Corporation faces major disruption after cement storage burst damages critical network cables. And Maldives beat Bhutan to set up final showdown with Thailand in Bhutan T20 International Quadrangular Series. His Majesty the King graced the seventh Royal Highland Festival held at Laya in Gasa today. The Prime Minister, the opposition leader, cabinet ministers, senior armed forces officers, parliamentarians and senior government officials were also in attendance. The people of Laya and representatives of highland communities from other districts gathered at the festival ground at Tenda Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Bala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. Drukair, Royal Bhutan Airlines has added a second Airbus H130 T2 helicopter registered as A5BHV to its fleet. This expansion follows the arrival of the first H130 T2 in July this year, bringing the airline's total helicopter count to three. The helicopter, powered by a Safran Arriel 2D engine, features a modified airframe and an upgraded digital cockpit that reduces pilot workload. Known for its versatility, the helicopter is ideal for passenger transport, sightseeing and medical evacuations, among others. It is also the quietest in its class, making it suitable for operations in noise-sensitive areas. To expedite the implementation of the Economic Stimulus Program or ESP loan process, a 3-day training was held for 184 community center executives. This is following concerns from stakeholders about the slow application approvals since the program's launch last month. As of Monday, from nearly 500 applications submitted, only 51 have been approved, raising questions about the efficiency and accessibility of the loan process. In the training, the community center staff were taught how to fill out the loan applications forms, which has been identified as a key challenge. The community centers will now serve as the first contact point for ESP loans, particularly for illiterate applicants. Since the initiative, local governments and applicants have raised the need for better support and clearer communication regarding eligibility criteria and application procedures. For the ESP concessional credit line, banks have received 422 applications, but only 41 have been approved as of Monday. The concessional credit line aims to support new and expanding businesses in targeted sectors. Similarly, for the ESP Reinvigoration Fund, 53 applications were submitted with only 10 approved. The Reinvigoration Fund is designed to help struggling businesses with the potential to grow and recover from setbacks caused by the COVID-19 pandemic and other external factors. The newly trained community center staff will be equipped to guide potential applicants through the loan process, ensuring more community members to access the financial support intended to boost economic opportunities. Community leaders have welcomed the initiative, emphasizing the need for the program to be more responsive to applicants' needs. Team for livestock related questions and the agriculture team for farm related ones, and we managed to send the form. Now that we received the training, I hope to clarify it. ཧ་ལམ་ང་བཅས་ཀྱི་ནང་ལུ་14་དེ་ཅིག་འོང་ཡི་ལགས། We had submitted around 14 ESP loan applications to the banks, but none have been approved so far. The bank rejects the application form even if there is a small error. After this training, we clearly understood how to fill out the forms correctly, so people won't have to come back multiple times. མ་དགོཔ་སྦེ་ང་བཅས་ཀྱིས་ཨ་ནི་བཟུམ་གྱི་ཁོང་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་ཞུ་ནི་ལགས། ཏི་རུ་ད་ལྟོ་ཧ་ལམ་ཅིག་འོང་མི་དེ་ལས་བྱུང་ད་ལེགས་ཤོམ་སྦེ་མ་ཐོབ་ང་བཅས་ཧ་མ་གོ་ལགས་པས། More people are interested, but since we did not fully understand the process ourselves, we put them on hold, saying we would inform them once we had the training. The application form for this loan is different from other loans, which made it a bit challenging. We consulted with the livestock team for livestock related questions and the agriculture team for farm related ones, and we managed to send the form. Now that we received the training, I hope to clarify issues. ད་ལྟོ་ཧ་མ་གོ་རུང་ལོག་ལོག་ར་ལྷབ་སྟེ་ལས་ཨ་ནི་སྦེ་ཨ་ཙི་ཅིག་ཧ་ལམ་ཅིག་ཏེ་དཀའ་ངལ་སེལ་ཚུགས་པའི་རེ་བ་ཡོད། Another common issue faced by banks, community centers, and local governments is individuals applying for loans with the intention to misuse the funds instead of using them for their intended purposes. According to the ESP implementation guidelines, all applications must be submitted by 31st December this year. If actually that persons actually goes to the CC asking for the help to fill up the form, the one thing that person should have is a clear idea of what he's going to do for his project. If we say that if he wanted to set up the poultry farming, and then he should have the clear idea that what sort of the or poultry farming he is going to do, and then what sort of raw materials he wanted to make use of that, and then after that, having that set up the poultry farming, where is his market, and all these things he should have the all those information. A toll-free helpline 1199 is also available for those seeking assistance for ESP loans. The ESP Secretariat, along with participating financial institutions and the Royal Monetary Authority, in collaboration with the Financial Institutions Training Institute, conducted the training that concluded today. Samten Dolkar, BBS News. The Dungsam Cement Corporation is facing a major disruption after one of its cement silos or storage structures burst yesterday, halting dispatch operations for up to a month. The incident occurred at around 12:45 PM and has damaged critical network cables, preventing the dispatch of cement to customers. No casualties have been reported. Despite the setback, the plant will not shut down and will continue producing cement clinker, a key component in cement manufacturing. The company's CEO confirmed that the incident happened unexpectedly, even though the plant recently underwent scheduled maintenance. The affected silo was nearly full at the time, holding over 7,300 metric tons of cement. Damage assessments are currently underway, and if maintenance goes as planned, dispatching will resume from the remaining three silos within a month. Farmers of Phuntshothang village in Samdrup Jongkhar's Phuntshothang Gewog are facing challenges in protecting areca nuts from squirrels. Areca nut, a vital source of income for the community, is now under threat as the rodents damage the nuts before they mature. Areca nut farming has long been a mainstay of the economy, providing a steady income for many families in Bhutan. The nut is among the major fruits of Bhutan. However, farmers in Phuntshothang have noticed an increase in squirrel activity in their orchards, leading to significant damage to their areca nuts. Farmers report significant losses, with some estimating a decline in yields by over 30% due to the damage caused by the relentless rodents. Farmers say squirrels have started damaging areca nuts about 5 years now. साह्रो बेकार गरिदिन्छ सर यो तोमा चाहिँ अब। In 5 minutes, the squirrels can destroy two to three trees worth of nuts. तिन पाथी जति झार्दैछ सर। पारेको छ यस्तो दाना अब। These squirrels damage the nuts before they mature, so production is less. We used to earn well from the sale of nuts, but now we are losing our income. When we see them, we chase them with catapults, but most of the time we can't see them. आउँछ हामीहरू ग्याटिसले, ग्याटिस लगाउँछ। यो भर्खर यो फुलबाट दोमा निस्किन थालेदेखि नै When the fruiting starts, they eat part of the nuts and drop them on the ground. यस्तो भुइँभरि खाली बनाइन्छ बोट। Despite the losses, villagers have yet to report the issue to authorities. District agriculture officials, however, say they will begin assessing the damage caused by squirrels and will report to the relevant offices for intervention. According to the Integrated Agriculture and Livestock Census of Bhutan 2023, Samdrup Jongkhar has around 1,600 areca nut growers. Last year, the district produced around 758 metric tons, or more than 30 truckloads of the nut. For Kinley Wangchuk in Samdrup Jongkhar, Namgay Dem, BBS News. With the snowman race all set to begin tomorrow, athletes joined the celebrations in the day one of the Royal Highland Festival today. This was also done for the athletes to interact with highland people and understand the situations facing the highland communities due to climate change. The National Centre for Hydrology and Meteorology's weather forecast shows that the 16 participating athletes will face partly cloudy weather with temperatures ranging from 6 to -4 degrees Celsius tomorrow. Wind gusts are likely over the race course, according to the report. The second edition of the Snowman Race will flag off at 7 a.m. tomorrow from Laya. And Thailand confirmed their place in the final of the ongoing BOB Bhutan T20 International Quadrangular Series in Gelephu, defeating Indonesia by 66 runs this morning. After a slow start, Thailand recovered in the middle overs to post 146 for 5, with Akshay Kumar Yadav contributing 62 runs. Indonesia struggled in their chase, losing wickets consistently and getting bowled out in the 28th over. They remain winless in the series. Thailand will now play against the Maldives on Friday. In a heartbreaking defeat, the Bhutanese men's cricket team was eliminated by the Maldives in the semi-finals of the ongoing Bhutan T20 International Quadrangular Series in Gelephu today. Despite a closely fought match, the Maldives won by 7 wickets. They will now face Thailand in the final scheduled for Friday. Batting first after winning the toss, Bhutan got off to a strong start with openers Tenzing Rabgye and Supreet Pradhan putting together a 46-run partnership. Rangjung Miko Dorji continued his good form, adding 40 runs, but Bhutan struggled to accelerate as wickets fell regularly. They managed to post a total of 122 runs in 20 overs. Maldives' spinner Ibrahim Rizan was exceptional, taking three key wickets while conceding just 9 runs in his four overs. In response, the Maldives batters were aggressive from the start. Captain Yusuf Azian Farhat anchored the chase with a composed 51 not out to guide his team to victory in the 19th over. Bhutan pushed the game deep, but their total proved insufficient, with another 20 runs likely making a difference. Ibrahim Rizan was named player of the match for his brilliant bowling performance. Especially after the defeat in the group stage matches, our aim was to beat Bhutan in the semi-finals and get through to the finals and hopefully win it. And I think the pitch looked quite good at the start, but unfortunately we lost the toss, but that didn't put us down, but our aim was to keep them to a low total and chase it down. The pitch helped our spinners, and our spinners bowled the right lines and lengths today, and I think the fielders did a good job of backing them up as well. He added that the win has boosted his players' confidence ahead of the final. I think this win gives a lot of boost to almost all the players, especially those who weren't able to click in the group stages. Most of them clicked today, and I think it will give us a good boost going forward to the finals, and hopefully we can give a good performance in the finals as well. ཆུང་ཀུ་ཆུང་ཀུ་ལགས་ང་བཅས་ཀྱི་འཛོལ་བ་ཆུང་ཀུ་ཆུང་ཀུ་འདི་གིས་གནམ་མེད་ས་མེད་ང་བཅས་ཀྱི་ད་རེས་ཀྱི་གེམ་འདི་ལུ་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། Small mistakes cost us the game today. We dropped crucial catches, including that of their captain. These have affected our game today. ཨ་ནི་ཀེཆ་འདི་ཚུ་ང་བཅས་ཀྱིས་ཤོར་སོ་པ་ལགས། ཨ་ནི་གི་ལས་བརྟེན་ཏེ་ང་བཅས་ད་རེས་ཀྱི་གེམ་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། Meanwhile, undeterred by the loss, the Bhutanese team is focused on securing a win in the third place match against Indonesia tomorrow. ནངས་པ་གི་གེམ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ཀྱི་ད་ལྟོ་གི་ཊོར་ན་མེནཊ་འདི་གི་སྨོ་ལགས། Tomorrow's game is also very important for us. The series helps our country's rankings a lot. We won't take tomorrow's game easily. We will learn from today's mistakes and come stronger tomorrow. Strong སྦེ་ར་ཀམ་བེཀ་ལགས། ད་རིས་འབད་མི་གི་འཛོལ་བ་འདི་ང་བཅས་ཀྱིས་ནངས་པ་བཅོ་ཁ་རྐྱབ་སྟེ་གི་སྦེ་ལགས། ད་རིས་བ་དྲག་སྦེ་ང་བཅས་ཀྱིས་འོང་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། Played at the Gelephu International Cricket Ground, the Bhutan T20 International Quadrangular Series marks the country's first international cricket tournament. Reporting from Gelephu, this is Sherab Dorji for BBS News. In football, Bhutan lost to host China 6-0 in the ongoing AFC Under-17 Asian Cup Qualifiers 2025 today. Bhutan was trailing China 1-0 going into the first half break. China bolstered their lead, scoring three more goals within 14 minutes after the restart. The Chinese netted two more goals in the added time to see the game through. With two losses and a draw so far, Bhutan is on 1 point, sitting rock bottom of Group C and facing elimination. Bhutan will now play Bahrain on Friday in their last group match. A reminder of the headlines. His Majesty the King graces seventh Royal Highland Festival celebrations in Laya. Dungsam Cement Corporation faces major disruption after cement storage burst damages critical network cables. And Maldives beat Bhutan to set up final showdown with Thailand in Bhutan T20 International Quadrangular Series. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next 3 days. Gusty winds are likely over a few places in the northern part of the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for joining us. We'll see you next time with more news and updates. The Druk Air Corporation Limited announces vacancies for one associate accounts officer, one accountant, one sales associate, one flight handling assistant, three. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khangkhu Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Royal Monetary Authority of Bhutan invites sealed bids from eligible and qualified bidders for the design, development, deployment and support of document management system. Tender documents must be submitted within 19th November 2024 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from administrative section at 02323111 or extension number 102 during office hours or email to nyoezer@rma.org.bt or tnorbu@rma.org.bt or ugenl@rma.org.bt. The Bhutan Broadcasting Service would like to announce that the written test for the post of five radio producers, English, will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website, www.bbs.bt. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought. a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Druk Air Corporation Limited announces vacancies for one Associate Accounts Officer, one Accountant, one Sales Associate, one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air Employment Application Form along with relevant documents within 5th of November 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 AM. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 AM. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 AM to 12:30 PM of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 AM, and it will be open on the same day at 11 AM. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khangkhu Resort, Paro at 9 AM sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Royal Monetary Authority of Bhutan invites sealed bids from eligible and qualified bidders for the design, development, deployment and support of document management system. Tender documents must be submitted within 19th November 2024 before 11 AM, and it will be open on the same day at 2 PM. A complete set of bidding documents can be downloaded from www.rma.org.bt. Interested eligible bidders may obtain further information from administrative section at 02323111 or extension number 102 during office hours hours or email to nyoezer@rma.org.bt or tnorbu@rma.org.bt or ugyenl@rma.org.bt. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, you're watching the English news of the BBS with me, Pupgem. In our top stories tonight, His Majesty the King graces seventh Royal Highland Festival celebrations in Laya. Dungsam Cement Corporation faces major disruption after cement storage burst damages critical network cables. And Maldives beat Bhutan to set up final showdown with Thailand in Bhutan T20 International Quadrangular Series. His Majesty the King graced the seventh Royal Highland Festival held at Laya in Gasa today. The Prime Minister, the opposition leader, cabinet ministers, senior armed forces officers, parliamentarians and senior government officials were also in attendance. The people of Laya and representatives of highland communities from other districts gathered at the festival ground at Tenda Thang to mark the special occasion. His Majesty the King was received in a traditional Chibdrul ceremony this morning to the festival ground. After the offering of Marchang ceremony, the people of Laya offered biwa to His Majesty the King. His Majesty the King also granted tokha to the people gathered at the event. Various sporting events such as the annual Laya Run and strongman competition were held, besides other events including animal parade, horse race and lottery draws. In the Laya Run, Karma Choden from Laya secured the first place in the women's category. She completed the 25-kilometer race in 2 hours 29 minutes and 56 seconds. Similarly, Choki Dorji from the Royal Bodyguard came first in the men's category, covering the 25-kilometer distance in 1 hour 45 minutes and 6 seconds. The people of Laya expressed their excitement and gratitude for receiving this special audience with His Majesty the King. At the event, through UNICEF's Upshift program, a youth social innovation and social entrepreneurship program, students from as far as Thimphu exhibited their prototypes that would benefit the highland communities. We got two prototypes. One is Hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. We have two projects, Bala. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. People from highland communities of 10 districts performed their traditional songs and dances. They also exhibited their lifestyle and culture and yak-related products. The two-day Royal Highland Festival will end tomorrow. For Changa Dorji in Gasa, Sonam Pem for BBS News. Drukair, Royal Bhutan Airlines has added a second Airbus H130 T2 helicopter registered as A5BHV to its fleet. This expansion follows the arrival of the first H130 T2 in July this year, bringing the airline's total helicopter count to three. The helicopter, powered by a Safran Arriel 2D engine, features a modified airframe and an upgraded digital cockpit that reduces pilot workload. Known for its versatility, the helicopter is ideal for passenger transport, sightseeing, and medical evacuations, among others. It is also the quietest in its class, making it suitable for operations in noise-sensitive areas. To expedite the implementation of the Economic Stimulus Program, or ESP, loan process, a three-day training was held for 184 community center executives. This is following concerns from stakeholders about the slow application approvals since the program's launch last month. As of Monday, from nearly 500 applications submitted, only 51 have been approved, raising questions about the efficiency and accessibility of the loan process. In the training, the community center staff were taught how to fill out the loan applications forms, which has been identified as a key challenge. The community centers will now serve as the first contact point for ESP loans, particularly for illiterate applicants. Since the initiative, local governments and applicants have raised the need for better support and clearer communication regarding eligibility criteria and application procedures. For the ESP concessional credit line, banks have received 422 applications, but only 41 have been approved as of Monday. The concessional credit line aims to support new and expanding businesses in targeted sectors. Similarly, for the ESP Reinvigoration Fund, 53 applications were submitted with only 10 approved. The Reinvigoration Fund is designed to help struggling businesses with the potential to grow and recover from setbacks caused by the COVID-19 pandemic and other external factors. The newly trained community center staff will be equipped to guide potential applicants through the loan process, ensuring more community members to access the financial support intended to boost economic opportunities. Community leaders have welcomed the initiative, emphasizing the need for the program to be more responsive to applicants' needs. Last time they conducted a video conference, but it was not very clear and did not help people much. The main problem now is people are confused about how they will receive payments. ཧ་ལམ་ང་བཅས་ཀྱི་ནང་ལུ་14་དེ་ཅིག་འོང་ཡི་ལགས། We had submitted around 14 ESP loan applications to the banks, but none have been approved so far. The bank rejects the application form even if there is a small error. After this training, we clearly understood how to fill out the forms correctly, so people won't have to come back multiple times. མ་དགོཔ་སྦེ་ང་བཅས་ཀྱིས་ཨ་ནི་བཟུམ་གྱི་ཁོང་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་ཞུ་ནི་ལགས། ཏི་རུ་ད་ལྟོ་ཧ་ལམ་ཅིག་འོང་མི་དེ་ལས་སྦྱོང་བརྡར་ལེགས་ཤོམ་སྦེ་མ་ཐོབ་ང་བཅས་ཧ་མ་གོ་ལགས་སྦེ། More people are interested, but since we did not fully understand the process ourselves, we put them on hold, saying we would inform them once we had the training. The application form for this loan is different from other loans, which made it a bit challenging. We consulted with the livestock team for livestock-related questions and the agriculture team for farm-related ones, and we managed to send the form. Now that we received the training, I hope to clarify issues. ད་ལྟོ་ཧ་མ་གོ་རུང་ལོག་ལོག་ར་ལྷབ་སྟེ་ལས་ཨ་ནི་སྦེ་ཨ་ཙི་ཅིག་ཧ་ལམ་ཅིག་འདི་དཀའ་ངལ་སེལ་ཚུགས་པའི་རེ་བ་ཡོད། Another common issue faced by banks, community centers, and local governments is individuals applying for loans with the intention to misuse the funds instead of using them for their intended purposes. According to the ESP implementation guidelines, all applications must be submitted by 31st December this year. If actually that persons actually goes to the CC asking for the help to fill up the form, the one thing that person should have is a clear idea of what he's going to do for his project. If we say that if he wanted to set up the poultry farming, and then he should have the clear idea that what sort of the or poultry farming he is going to do, and then what sort of raw materials he wanted to make use of that, and then after that, having that set up the poultry farming, where is his market, and all these things he should have the all those information. A toll-free helpline 1199 is also available for those seeking assistance for ESP loans. The ESP Secretariat, along with participating financial institutions and the Royal Monetary Authority, in collaboration with the Financial Institutions Training Institute, conducted the training that concluded today. Samten Dolkar, BBS News. The Dungsam Cement Corporation is facing a major disruption after one of its cement silos or storage structures burst yesterday, halting dispatch operations for up to a month. The incident occurred at around 12:45 PM and has damaged critical network cables, preventing the dispatch of cement to customers. No casualties have been reported. Despite the setback, the plant will not shut down and will continue producing cement clinker, a key component in cement manufacturing. The company's CEO confirmed that the incident happened unexpectedly, even though the plant recently underwent scheduled maintenance. The affected silo was nearly full at the time, holding over 7,300 metric tons of cement. Damage assessments are currently underway, and if maintenance goes as planned, dispatching will resume from the remaining three silos within a month. Farmers of Phuntshothang village in Samdrup Jongkhar's Phuntshothang Gewog are facing challenges in protecting areca nuts from squirrels. Areca nut, a vital source of income for the community, is now under threat as the rodents damage the nuts before they mature. Areca nut farming has long been a mainstay of the economy, providing a steady income for many families in Bhutan. The nut is among the major fruits of Bhutan. However, farmers in Phuntshothang have noticed an increase in squirrel activity in their orchards, leading to significant damage to their areca nuts. Farmers report significant losses, with some estimating a decline in yields by over 30% due to the damage caused by the relentless rodents. Farmers say squirrels have started damaging areca nuts about 5 years now. In 5 minutes, the squirrels can destroy two to three trees worth of nuts. The squirrels damage the nuts before they mature, so production is less. We used to earn well from the sale of nuts, but now we are losing our income. When we see them, we chase them with catapults, but most of the time we can't see them. When the fruiting starts, they eat part of the nuts and drop them on the ground. Despite the losses, villagers have yet to report the issue to authorities. District agriculture officials, however, say they will begin assessing the damage caused by squirrels and will report to the relevant offices for intervention. According to the Integrated Agriculture and Livestock Census of Bhutan 2023, Samdrup Jongkhar has around 1,600 areca nut growers. Last year, the district produced around 758 metric tons, or more than 30 truckloads of the nut. For Kinley Wangchuk in Samdrup Jongkhar, Namgay Dem, BBS News. With the snowman race all set to begin tomorrow, athletes joined the celebrations in the day one of the Royal Highland Festival today. This was also done for the athletes to interact with highland people and understand the situations facing the highland communities due to climate change. The National Centre for Hydrology and Meteorology's weather forecast shows that the 16 participating athletes will face partly cloudy weather with temperatures ranging from 6 to -4 degrees Celsius tomorrow. Wind gusts are likely over the race course, according to the report. The second edition of the Snowman Race will flag off at 7 a.m. tomorrow from Laya. And Thailand confirmed their place in the final of the ongoing BOB Bhutan T20 International Quadrangular Series in Gelephu, defeating Indonesia by 66 runs this morning. After a slow start, Thailand recovered in the middle overs to post 146 for 5, with Akshay Kumar Yadav contributing 62 runs. Indonesia struggled in their chase, losing wickets consistently and getting bowled out in the 28th over. They remain winless in the series. Thailand will now play against the Maldives on Friday. In a heartbreaking defeat, the Bhutanese men's cricket team was eliminated by the Maldives in the semi-finals of the ongoing Bhutan T20 International Quadrangular Series in Gelephu today. Despite a closely fought match, the Maldives won by 7 wickets. They will now face Thailand in the final scheduled for Friday. Batting first after winning the toss, Bhutan got off to a strong start with openers Tenzing Rabgye and Supreet Pradhan putting together a 46-run partnership. Rangjung Meko Dorji continued his good form, adding 40 runs, but Bhutan struggled to accelerate as wickets fell regularly. They managed to post a total of 122 runs in 20 overs. Maldives' spinner Ibrahim Rizan was exceptional, taking three key wickets while conceding just 9 runs in his four overs. In response, the Maldives batters were aggressive from the start. Captain Yusuf Azian Farhat anchored the chase with a composed 51 not out to guide his team to victory in the 19th over. Bhutan pushed the game deep, but their total proved insufficient, with another 20 runs likely making a difference. Ibrahim Rizan was named player of the match for his brilliant bowling performance. Especially after the defeat in the group stage matches, our aim was to beat Bhutan in the semi-finals and get through to the finals and hopefully win it. And I think the pitch looked quite good at the start, but unfortunately we lost the toss, but that didn't put us down, but our aim was to keep them to a low total and chase it down. The pitch helped our spinners, and our spinners bowled the right lines and lengths today, and I think the fielders did a good job of backing them up as well. He added that the win has boosted his players' confidence ahead of the final. I think this win gives a lot of boost to almost all the players, especially those who weren't able to click in the group stages. Most of them clicked today, and I think it will give us a good boost going forward to the finals, and hopefully we can give a good performance in the finals as well. ཆུང་ཀུ་ཆུང་ཀུ་ལགས་ང་བཅས་ཀྱི་འཛོལ་བ་ཆུང་ཀུ་ཆུང་ཀུ་འདི་གིས་གནམ་མེད་ས་མེད་ང་བཅས་ཀྱི་ད་རེས་ཀྱི་གེམ་འདི་ལུ་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། Small mistakes cost us the game today. We dropped crucial catches, including that of their captain. These have affected our game today. ཨ་ནི་ཀེཆ་འདི་ཚུ་ང་བཅས་ཀྱིས་ཤོར་སོང་པ་ལགས། ཨ་ནི་གི་ལས་བརྟེན་ཏེ་ང་བཅས་ད་རེས་ཀྱི་གེམ་ལུ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། Meanwhile, undeterred by the loss, the Bhutanese team is focused on securing a win in the third place match against Indonesia tomorrow. ནངས་པ་གི་གེམ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ཀྱི་ད་ལྟོ་གི་ཊོར་ན་མེནཊ་འདི་གི་སྨོ་ལགས། Tomorrow's game is also very important for us. The series helps our country's rankings a lot. We won't take tomorrow's game easily. We will learn from today's mistakes and come stronger tomorrow. Strong better come back ལགས། ད་རེས་འབད་མི་གི་འཛོལ་བ་འདི་ང་བཅས་ཀྱིས་ནངས་པ་བཅོ་ཁ་རྐྱབ་སྟེ་གི་སྦེ་ལགས། ད་རེས་བ་དྲག་སྦེ་ང་བཅས་ཀྱིས་འོང་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། Played at the Gelephu International Cricket Ground, the Bhutan T20 International Quadrangular Series marks the country's first international cricket tournament. Reporting from Gelephu, this is Sherab Dorji for BBS News. In football, Bhutan lost to host China 6-0 in the ongoing AFC Under-17 Asian Cup Qualifiers 2025 today. Bhutan was trailing China 1-0 going into the first half break. China bolstered their lead, scoring three more goals within 14 minutes after the restart. The Chinese netted two more goals in the added time to see the game through. With two losses and a draw so far, Bhutan is on 1 point, sitting rock bottom of Group C and facing elimination. Bhutan will now play Bahrain on Friday in their last group match. A reminder of the headlines. His Majesty the King graces seventh Royal Highland Festival celebrations in Laya. Dungsam Cement Corporation faces major disruption after cement storage burst damages critical network cables. And Maldives beat Bhutan to set up final showdown with Thailand in Bhutan T20 International Quadrangular Series. In the weather forecast from the National Center for Hydrology and Meteorology, partly to mostly cloudy weather is expected over the country during the next 3 days. Gusty winds are likely over a few places in the northern part of the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for joining us. We'll see you next time with more news and updates. The Druk Air Corporation Limited announces vacancies for one Associate Accounts Officer, one Accountant, one Sales Associate, one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air Employment Application Form along with relevant documents within 5th of November 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. The Dzongkhag Administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 AM. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag Administration kindly urges the Gewog Administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 AM. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 AM to 12:30 PM of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 AM, and it will be open on the same day at 11 AM. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 AM sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Royal Monetary Authority of Bhutan invites sealed bids from eligible and qualified bidders for the design, development, deployment and support of document management system. Tender documents must be submitted within 19th November 2024 before 11 AM, and it will be open on the same day at 2 PM. A complete set of bidding documents can be downloaded from www.rma.org.bt. Interested eligible bidders may obtain further information from administrative section at 02323111 or extension number 102 during office hours, or email to nyoezer@rma.org.bt or tnorbu@rma.org.bt or ugenl@rma.org.bt. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, Due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Druk Air Corporation Limited announces vacancies for one Associate Accounts Officer, one Accountant, one Sales Associate, one Flight Handling Assistant 3. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro, with duly filled Druk Air employment application form along with relevant documents within 5th of November 2024 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322-600 during office hours. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for preliminary interview from 4 to 8 November 2024 at Khanku Resort, Paro at 9 a.m. sharp. Please visit Druk Air website for name and other important details at www.drukair.com.bt. Druk Air Corporation Limited will not be responsible if any candidate does not appear on the announced date and time or if any candidate does not have required documents as announced on Druk Air website. The Royal Monetary Authority of Bhutan invites sealed bids from eligible and qualified bidders for the design, development, deployment and support of document management system. Tender documents must be submitted within 19th November 2024 before 11 a.m. and it will be open on the same day at 2 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from administrative section at 02-323-111 or extension number 102 during office hours or email to nyoezer@rma.org.bt or tnorbu@rma.org.bt or ugenl@rma.org.bt. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. པོ་ཟེར་ཞུ་ནི་ལགས། ཆུ་ཚོད་2ཀྱི་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་མ་ཕན་ཚུན་གྱི་རིང་ལུ་ཐུགས་སྤྲོ་བའི་གླུ་གཞས་ཚུ་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་རིང་ལུ་ཨིན་པ་ཅིན་ན་ཧིང་མ་མཐོང་གཞེས་ཧིང་མ་མཐོང་ཟེར་མི་འདི་ཏེ་ཀརྨ་ཕུན་ཚོགས་དང་ཆ་རོགས་ཚུ་གིས་འཐེན་ནི་མི་འདི་ཕུལ་དོ། ཏེ་ཐུགས་དགྱེས་པའི་སྒོ་ལས་སྙན་གསན་གནང་ལགས། ན་ཧིང་མ་མཐོང་གཞེས་ཧིང་མ་མཐོང་བོང་ཁྱོད་དང་འདྲཝ་ཅིག། ཁྱོད་ཀྱི་རིགས་རྒྱུད་སྐོར་ལས་ང་གིས་རྩིས་བཏང་མི་བཏང་མེད། ཁྱོད་ལུ་ཤེས་ཚད་ག་དེམ་ཅིག་ཡོད་ག་མི་འདྲི། ཁྱེའུ་ཆེ་འདི་ནཱ་ཁྱོད་རུང་ཁྱོད་ལུ་དགའ་དོ་མས། ཁྱེའུ་ཆེ་འདི་ནཱ་ཁྱོད་རུང་ཁྱོད་ལུ་དགའ་དོ་མས། སང་ཕོད་ལུ་དང་གཞེས་ཕོད་ལུ་ཚུར་ང་ལུ་